འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ཞུ། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཐིམ་ཕུག་སྤྱི་གཞིས་དགོན་པ་རྒྱུན་འཛིན་གྲྭ་ཚང་གི་མཁན་པོ་དང་ཧོང་ཙོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། དབང་འདུས་ཕོ་བྲང་སྒང་སྟེང་དགོན་པ་ལས་མཁན་པོ་ངག་དབང་བསྟན་འཛིན་འདི་སྤྱི་གཞིས་དགོན་པ་རྒྱུན་འཛིན་གྲྭ་ཚང་གི་མཁན་པོ་སྦེ་བསྐོ་གནང་སྟེ་ཡོདཔ་ད་ཁོ་གིས་ལོ་10ལས་སྤུངས་ཐིམ་གཞུང་གྲྭ་ཚང་ནང་ལུ་འཛུལ་ནུག། དེ་ལས་ལོ་17ལས་བླམ་དགེ་འོས་ཀྱི་བཤེས་གཉེན་ལེ་ཤ་ཅིག་གི་ནང་ལས་དབང་ལུང་ཚུ་ཞུ་ཡོདཔ་མ་ཚད་དབང་འདུས་ཕོ་བྲང་ཤར་ཁྱུང་རྒྱན་མདོ་སྔགས་དར་རྒྱས་གླིང་དང་ཁོ་ཐང་རིན་ཆེན་གླིང་བཤད་གྲྭ་གི་ནང་ལས་གཞུང་རིག་གནས་ཀྱི་ཕྱག་དཔེ་ཚུ་གཟིགས་ནུག། དེ་གི་ཤུལ་ལས་རྒྱ་གར་ལུ་ལོ་10ལྷགཔ་ཅིག་གི་རིང་ལུ་ཁ་སྐོང་ཤེས་ཡོན་ཚུ་མཐར་ཕྱིན་ཏེ་སྦེ་སྤྱི་ལོ་2016ལས་འགོ་བཟུང་སྟེ་སྦེ་ད་ལྟོ་ཚུན་ཚོད་སེམས་རྟོགས་ཁ་བཤད་གྲྭ་གི་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་པས། དེ་ལས་སྤུ་ན་ཁ་སྟོད་སྨན་ཆུ་ནང་ལས་སྐྱེས་ལོ་47ལང་མི་གི་བསམ་གཏན་འདི་ཧོང་ཙོ་ཕན་བདེ་ཁ་གི་བླམ་སྦེ་བཀྲ་ཤིས་ལེགས་དར་གནང་ནུག། བླམ་བསམ་གཏན་གྱིས་ལོ་7ལས་གཞུང་གྲྭ་ཚང་ནང་ལུ་འཛུལ་ཤུལ་ལུ་ཐིམ་ཕུག་རྫོང་དང་བདེ་ཆེན་ཕོ་བྲང་རྒྱུན་འཛིན་གྲྭ་ཚང་གི་ནང་ལས་ནང་པའི་གི་ཤེས་ཡོན་ཚུ་སྦྱངས་ཏེ་ཡོདཔ་ཨིན་པས། ཏེ་ཁོ་གིས་ད་ལྟོའི་གོ་གནས་འདི་མ་བསྐོ་བའི་ཧེ་མ་ལུ་ཧོང་ཙོ་བཀྲ་ཤིས་སྒང་ལུ་ཁོ་ར་གི་སློབ་དཔོན་བཀའ་དོག་ལས་ཐུན་གྱི་རིགས་ཚུ་ཞུ་སྟེ་སྦེ་བཞུགས་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ནད་གཞི་བརྟག་དཔྱད་འབད་ནི་གི་ཅ་ཆས་ཚུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བའི་ནང་ལུ་ལཱ་འབད་མི་ཚུ་གིས་བཟོ་ནི་ཨིནམ་ད་ལས་འགུལ་འདི་རྒྱལ་ཁབ་ནང་ལུ་ཕོཝ་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་དང་འཁྲིལ་ཏེ་ཨིན་མས། ད་རུང་ལས་འགུལ་འདི་གི་དོན་ལུ་ཧེ་མའི་ཟླཝ་ནང་གེ་སར་རྒྱལ་པོ་ཚན་རིག་གཙུག་ལག་སློབ་སྡེ་དང་ཏེ་ལས་འགུལ་འདི་ནང་རྒྱབ་སྐྱོར་འབད་མི་ཇ་པཱན་ཨོ་ཨི་ཏ་གཙུག་ལག་སློབ་སྡེ་གཉིས་ཀྱི་བར་ན་ལུ་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ད་ལས་འགུལ་འདི་ལོ་5གི་དོན་ལུ་ཨིན་མས། གེ་སར་རྒྱལ་པོ་ཚན་རིག་གཙུག་ལག་སློབ་སྡེ་གི་ཡོངས་ཁྱབ་མདོ་ཆེན་སྲི་ཐར་རྡོ་རྗེ་གིས་སླབ་མི་ནང་ཅ་ཆས་འདི་ཇ་པཱན་ལུ་ཡང་ལག་ལེན་འཐབ་སྟེ་འདུག་ཟེར་ཨིན་མས། ད་རུང་ཁོ་གིས་ཇ་པཱན་གྱི་ཁ་ཐུག་ལས་རྒྱལ་ཁབ་ནང་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་ནི་སྦེ་ཡོད་ཟེར་ཨིན་མས། འདི་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་མི་མང་ཤོས་ཅིག་ར་ཕོཝ་གི་ཀེན་སར་འདི་གིས་ཤི་རྐྱེན་བྱུང་དོ་ཡོདཔ་ཨིནམ་ད་ཏེ་མི་100ལུ་ནད་གཞི་གི་བརྟག་དཔྱད་འབད་ས་ལས་མི་36ལུ་ནད་གཞི་འདི་ཡོད་པའི་བརྟག་དཔྱད་བྱུང་དོ་ཡོདཔ་ཨིན་མས། ཐའི་ལེནཌ་ལུ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་འདི་གིས་ད་རུང་ར་གནོད་པ་སྦོམ་སྦེ་བཀལ་དོ་ཡོདཔ་ཨིནམ་ད་ཏེ་ཁ་ཙ་ཕྱི་རུ་ཁམས་ལས་བེང་ཀོག་གི་ཁྲོམ་ཚོགས་ལེ་ཤ་ཅིག་ནང་ལུ་ཆུ་རུད་ཐོན་ཏེ་ཡོདཔ་སྦེ་བཤད་ཅི། ཏེ་ཐའི་གི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་རྒྱལ་ཁབ་འདི་ནང་གཟའ་ཟླཝ་ཚུན་ཚོད་ར་ཆརཔ་ཤུགས་སྦེ་རྐྱབ་ནི་སྦེ་ཨིནམ་སྦེ་སྔོན་བརྡ་འབད་དེ་འདུག་ཟེར་ཨིན་མས། ཐའི་གི་རྒྱལ་ས་ལུ་ཆུ་རུད་ཐོན་མི་འདི་གིས་སྣུམ་འཁོར་འདི་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ཡོདཔ་མ་ཚད་གཙུག་ལག་སློབ་སྡེ་དང་སློབ་གྲྭ་ཚུ་སྒོ་བསྡམས་ཏེ་སྦེ་བཞག་དགོཔ་ཐོན་ནུག། རྒྱལ་ཁབ་འདི་ནང་གི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ད་རུང་ར་གཟའ་ཟླཝ་ཚུན་ཚོད་ཆརཔ་རྐྱབ་ནི་ཨིན་པའི་སྔོན་བརྡ་འབད་དེ་སྦེ་ཡོད་མི་འདི་གིས་གནོད་པ་འདི་ཧེང་སྐལ་ར་བཀལ་ནི་བཟུམ་ཅིག་འདུག། ཨིན་རུང་བེང་ཀོག་མངའ་སྡེའི་སྤྱི་ཁྱབ་ཀྱིས་ཆུ་རུད་འདི་བཀག་ནི་གི་དོན་ལུ་ཆུ་འཁྱིལ་ཏེ་ཡོད་པའི་གི་ཁྲོམ་ཚོགས་ཚུ་གི་ནང་ལུ་ཆུ་རྩ་བཏང་ནི་གི་འཕྲུལ་ཆས་དྲུག་འབག་འོང་གེ་ཟེར་སླབ་སྟེ་ཡོདཔ་ཨིན་པས། ཏེ་བེང་ཀོག་ལུ་ཆུ་རུད་འདི་ཡང་དུས་ཅི་སྤྱི་ཟླ་བདུན་པ་མཇུག་བསྡུ་ཁམས་ཅིག་ལས་ཐོན་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་དགེ་སློང་ནང་འཛུལ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཆུ་ཚོད་6གི་གནས་ཚུལ་དང་གཟའ་སྐར་འཕྲོད་སྦྱོར་གནམ་བཟང་ངན་ཚུ་གི་སྐོར་ལས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལ་མ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལ་མ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་2021 སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་སྤྱང་འཁྱམས་སྡོད་མི་ཚུ་གི་བརྟག་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་720ཡོད་ས་ལས་96951འདི་ཇོ་བདག་ཡོད་པའི་རོ་ཁྱི་སྤྱང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱིའི་ཁྲིམས་ལུགས་འདི་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་འདི་ཡར་དྲག་བཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་ཉེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ཉེས་བཟུང་ཐབས་བྲལ་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་འདི་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་འདི་ཟླཝ་3ལངམ་ད་ཡང་ན་བདག་དབང་འབད་དེ་ཟླཝ་1གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་འདི་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་མཉམ་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་འདི་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་འདི་རྫོགས་པའི་ཤུལ་ཟླཝ་1གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅེས་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུའི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་སྦྱང་གཏོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་གཅེས་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅེས་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅེས་པའི་རོ་ཁྱི་ཇོ་བདག་གིས་བཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནིའི་ཟད་འགྲོ་ཡང་རོ་ཁྱི་ཇོ་བདག་གིས་བཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅེས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་སྤྱང་འཁྱམས་ཏེ་བཏང་ནི་མི་འོང་། གཅེས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅེས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019ཅན་མ་དང་འཁྲིལ་གཅེས་པའི་རོ་ཁྱི་འགྱོ་ད་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་འགྱོ་ད་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གླར་རྒྱུག་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་1ལས་ཕྱི་རུ་ཆུ་ཚོད་5ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་གོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གི་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་02-323-111ཡང་ན་02-323-225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རིམ་2023ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་02-328-4700གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanoye.orgགི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022སྤྱི་ཟླ་9པའི་སྤྱི་ཚེས་23ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དུས་ཡུན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMSགི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-326-822དང་326-823གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོབ་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་གོ་ཐལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30་དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་བཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགུལ་ཚད་BBPL་གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་ངོ་འདི་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕི་རེ་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཡང་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་པུས་མོ་བཙུགས་ཏེ་རྩ་ལས་འཐུ་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་གོང་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་བཟོ་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་གོང་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རང་དབང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་ འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་དར་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྡོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ད་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱིལ་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱིལ་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱིལ་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱིལ་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱིལ་ར་འདི་གུ་འདི་དང་གཅིག་ཁར་ལུ་ ཕོ་མོ་རང་རང་སོ་སོ་གི་བཀབ་ནི། ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན། གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། ར་གི་ད་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་རེ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁཝ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མི་ནི་ལྷོ་མི་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ། སྨད་ལས་རྒྱ་གར་གྱི་རྒྱལ་ཁབ། རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་གང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོ་བཟུམ་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་གཞན་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛར་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛར་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་65 66 དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགསཔ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་ཅི་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་གཙོ་བོ་འདི་སྐུ་མགྲོན་གཙོ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་དེ་མཛད་ས་དེ་གཞན་ཁར་ག་ཏེ་མེན་པས། དེ་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་དེ་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཡང་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་དེ་གིས་ ཏེ་འབྲུག་གི་བཞི་པ་གི་ཡང་དེ་གི་སྒང་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་འདི་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་མས། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་སྒྲིག་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་མས། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛར་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་ཨིནམ་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སྲིད་ཞི་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སྲིད་ཞི་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་1300 དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་བླ་རྒྱུད་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་1ལས་ཕྱི་རུ་ཆུ་ཚོད་5ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་སྒོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གི་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་*2323111ཡང་ན་*2323225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རིགས་2023ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་*2328470་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanoye.org གི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཛུལ་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022སྤྱི་ཟླ་9པའི་སྤྱི་ཚེས་23ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཛུལ་གྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་སྒོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་སྒོ་ནང་ལས་འགྲོ་འགྲུལ་འབད་མི་ཚུ་CPMSགི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཛུལ་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཛུལ་གྱི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་སྒོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་*2326822དང་326823གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོར་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་སྒོ་ཐེལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་གཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགུལ་ཚད་BBPL་གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་གདུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་ཐིམ་ཕུག་སྤྱི་བཞུགས་མགོན་པོ་མཁན་པོ་དང་ཏེ་ཧོང་ཚོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། ལོ་དག་པ་ཅིག་གི་རྒྱབ་ལས་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་འཕྲུལ་ཆས་དེ་རྒྱལ་ཁབ་ནང་འཁོད་ལུ་བཟོ་མི་དེ་ལག་ལེན་འཐབ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་བཀྲ་ཤིས་ཆོས་རྫོང་ནང་ལུ་ཐིམ་ཕུག་སྤྱི་བཞུགས་མགོན་པོ་རྒྱུན་འཛིན་གྲྭ་ཚང་གི་མཁན་པོ་དང་ཧོང་ཚོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། དབང་འདུས་ཕོ་བྲང་སྒང་སྟེང་དགོན་པ་ལས་མཁན་པོ་ངག་དབང་བསྟན་འཛིན་དེ་སྤྱི་བཞུགས་དགོན་པ་རྒྱུན་འཛིན་གྲྭ་ཚང་གི་མཁན་པོ་སྦེ་བསྐོ་གནང་སྟེ་ཡོདཔ་ད་ཁོ་གིས་ལོ་10ལས་སྤུངས་ཐིམ་གཞུང་གྲྭ་ཚང་ནང་ལུ་འཛུལ་ནུག། དེ་ལས་ལོ་17ལས་བླམ་དགེ་བའི་གི་བཤེས་གཉེན་ལེ་ཤ་ཅིག་གི་ནང་ལས་དབང་ལུང་ཚུ་ཞུ་ཡོདཔ་མ་ཚད་དབང་འདུས་ཕོ་བྲང་ཤར་ཁྱུང་རྒྱན་མདོ་སྔགས་དར་རྒྱས་གླིང་དང་ཁོ་ཐང་རིན་ཆེན་གླིང་བཤད་གྲྭ་གི་ནང་ལས་གཞུང་རིག་གནས་ཀྱི་ཕྱག་དཔེ་ཚུ་གཟིགས་ནུག། དེ་གི་ཤུལ་ལས་རྒྱ་གར་ལུ་ལོ་10ལྷགཔ་ཅིག་གི་རིང་ལུ་ཁ་སྐོང་ཤེས་ཡོན་ཚུ་མཐར་ཕྱིན་ཏེ་སྦེ་སྤྱི་ལོ་2016ལས་འགོ་བཟུང་སྟེ་སྦེ་ད་ལྟོ་ཚུན་ཚོད་སེམས་རྟོགས་ཁ་བཤད་གྲྭ་གི་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་པས། དེ་ལས་སྤུ་ན་ཁ་སྟོད་སྨན་ཆུ་ནང་ལས་སྐྱེས་ལོ་47ལང་མི་གི་བསམ་གཏན་དེ་ ཧོང་ཚོ་ཕན་བདེ་ཁ་གི་བླམ་སྦེ་བཀྲ་ཤིས་ལེགས་དར་གནང་ནུག། བླམ་བསམ་གཏན་གྱིས་ལོ་བདུན་ལས་གཞུང་གྲྭ་ཚང་ནང་ལུ་འཛུལ་ཤུལ་ལུ་ཐིམ་ཕུག་རྫོང་དང་བདེ་ཆེན་ཕོ་བྲང་བརྒྱུད་འཛིན་གྲྭ་ཚང་གི་ནང་ལས་ནང་པའི་གི་ཤེས་ཡོན་ཚུ་སྦྱངས་ཏེ་ཡོདཔ་ཨིན་པས། ཏེ་ཁོ་གི་ད་ལྟོའི་གོ་གནས་འདི་མ་བསྐོ་བའི་ཧེ་མ་ལུ་ཧོང་ཚོ་བཀྲ་ཤིས་སྒང་ལུ་ཁོ་ར་གི་སློབ་དཔོན་བཀའ་ཐོག་ལས་ཐུན་གྱི་རིས་སུ་བཞུགས་ཏེ་སྦེ་བཞུགས་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ད་རིས་སྤ་རོ་སྐྱིད་ཆུ་ལྷ་ཁང་ནང་ཇོ་བོ་ལྷ་ཁང་གི་གསེར་ཏོག་འདི་རབ་གནས་མཛད་གནང་ཡི། གསེར་ཏོག་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། གསེར་ཏོག་འདི་འགོ་དང་པ་མི་དབང་རྒྱལ་ཡུམ་སྐུ་བགྲེས་མཆོག་གི་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་གིས་ཉམས་གསོ་ཞུ་ཞིནམ་ལས་གསོལ་མགྲོན་ཡོདཔ་ཨིན་མས། སྐྱིད་ཆུ་ལྷ་ཁང་འདི་འབྲུག་ལུ་ལྷ་ཁང་ཚུ་གི་གྲས་ལས་རྙིང་ཤོས་ཅིག་ཨིནམ་ད་དུས་རབས་བདུན་པའི་ནང་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གིས་ལྷ་ཁང་གཅིག་བརྒྱ་བརྒྱད་བཞེངས་མི་ཚུ་གི་གྲས་ལས་གཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ནཱ་ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ་འདུག་པ་ལགས། ཏེ་འདི་འབདཝ་ད་ལུ་ཡུདཔ་ཅིག་ལོ་ཡུདཔ་ཅིག་ 60 70 མ་ལོངམ་ཅིག་ཡར་སོང་འདུག་པ་ལགས། ཨ་ནི་འབད་ནི་འདི་གིས་གསེར་ཏོག་འདི་ཚུ་ཨ་ཙི་ཉམས་ཆག་ཤོར་སོ་འདུག། གསེར་འདི་ཚུ་འབོག་སོང་། ཏེ་དེ་ལས་གསེར་ཏོག་གི་མར་ལྕགས་ཤོག་འདི་ཚུ་ག་ར་རལ་འབད་ནི་འདི་གིས་དེ་ལས་ཡུམ་གྱིས་ཏེ་ད་རྒྱལ་ཁབ་དང་མི་སེར་གྱི་མཐའ་དོན་རྒྱལ་ཁབ་ཞི་བདེ་གི་དོན་ལས་འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བའི་ནང་ལུ་ལཱ་འབད་མི་ཚུ་གིས་བཟོ་ནི་ཨིནམ་ད་ལས་འགུལ་འདི་རྒྱལ་ཁབ་ནང་ལུ་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་དང་འཁྲིལ་ཏེ་ཨིན་མས། ད་རུང་ལས་འགུལ་འདི་གི་དོན་ལུ་ཧེ་མའི་ཟླཝ་ནང་ལུ་གེ་སར་རྒྱལ་པོ་གསོ་བའི་གཙུག་ལག་སློབ་སྡེ་དང་ལས་འགུལ་འདི་ནང་རྒྱབ་སྐྱོར་འབད་མི་ཇ་པཱན་གྱི་ཨོ་ཨི་ཏ་གཙུག་ལག་སློབ་སྡེ་གཉིས་ཀྱི་བར་ན་ལུ་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ད་ལས་འགུལ་འདི་ལོ་ལྔ་གི་དོན་ལུ་ཨིན་མས། གེ་སར་རྒྱལ་པོ་ཚན་རིག་གཙུག་ལག་སློབ་སྡེ་གི་ཡོངས་ཁྱབ་མདོ་ཆེན་སྲི་ཐར་རྡོ་རྗེ་གིས་སླབ་མི་ནང་ཅ་ཆས་འདི་ཇ་པཱན་ལུ་ཡང་ལག་ལེན་འཐབ་སྟེ་འདུག་ཟེར་ཨིན་མས། ད་རུང་ཁོ་གིས་ཇ་པཱན་གྱི་ཁ་ཐུག་ལས་རྒྱལ་ཁབ་ནང་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་ནི་སྦེ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ནད་གཞི་བརྟག་དཔྱད་འབད་ནི་གི་ཅ་ཆས་ཚུ་ཡུ་ཨེསི་ལས་ལེན་དོ་ཡོདཔ་ད་ཅ་ཆས་རེ་ལུ་དངུལ་ཀྲམ་300་དེ་ཅིག་གནས་དོ་ཡོདཔ་ཨིན་མས། འདི་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་མི་མང་ཤོས་ཅིག་ར་ཕོཝ་གི་ཀེན་སར་འདི་གིས་ཤི་རྐྱེན་བྱུང་དོ་ཡོདཔ་ཨིནམ་ད་མི་100་ལུ་ནད་གཞི་འདི་བརྟག་དཔྱད་འབད་ས་ལས་མི་36་ལུ་ནད་གཞི་འདི་ཡོདཔ་སྦེ་བརྟག་དཔྱད་བྱུང་དོ་ཡོདཔ་ཨིན་མས། དགེ་ལེགས་ཕུག་ལུ་ལུས་སྦྱོང་དང་འདྲཝ་སྦེ་རྐང་འཁོར་བཏང་ནི་དང་རྐང་སྟོང་སྦེ་འགྱོ་ནི་གི་ལམ་ཅིག་ཉེན་སྲུང་དང་ལྡནམ་སྦེ་བཟོ་སྟེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གྲུབ་སྟེ་ཡོད་མི་མཐུན་རྐྱེན་འདི་ཁྲོམ་ཁ་ལས་ཀི་ལོ་མི་ཊར་1་དེ་ཅིག་གི་ས་ཁར་ཤིང་ཚ་ནང་ལས་ཕར་འགྱོ་དགོཔ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་ལྷགཔ་ཅིག་ཡོད་མི་ལམ་འདི་དཀྲིག་ཤིང་གི་བར་ན་ལས་ཕར་རླུང་བསིལ་དང་ལྡནམ་སྦེ་ལེགས་ཤོམ་སྦེ་བསལ་ཡོད་ནི་འདི་གིས་ད་ལྟོ་ལས་ར་ལམ་འདི་དང་རྒས་ཤོས་དང་ཨ་ལུ་ཚུ་འོང་ནི་འགོ་བཙུགས་ཏེ་སྦེ་འདུག། ད་རུང་ལམ་འདི་འཁོར་ལམ་དང་གཅིག་ཁར་འབྲེལ་བ་མེད་ནི་འདི་གིས་སྣུམ་འཁོར་དང་འབྲེལ་བའི་མཐུན་རྐྱེན་འབྱུང་ནི་གི་ཉེན་ཁ་ཡང་མེདཔ་ཨིན་མས། मान्छेलाई अरूलाई त्यहाँ हिँड्ने गाडीलाई डिस्टर्ब नहुने। མི་ལམ་འགྱོ་སའི་ས་གོ་ནང་ལས་ཕར་སྣུམ་འཁོར་གྱི་ཉེན་ཁ་མེད་པའི་ཁར་ལམ་དང་ཚལ་མ་ཚུ་ཡང་ཧིང་སངས་ས་སྦེ་བསལ་ཏེ་ཡོད་ནི་འདི་གིས་དགའ་ཏོག་ཏོ་འདུག། ཏེ་ཨ་རྟག་འབད་བ་ཅིན་ས་གོ་འདི་ཚུ་ནང་ལས་ཕར་ན་གཞོན་ཚུ་འཆམ་སྟེ་སྦེ་སྡོདཔ་ཨིན། केटाहरू नराम्रो नराम्रो केटाहरू त्यस्तै हो के। ལེགས་ཤོམ་འགྱོ་མི་ལགས། ཨ་ནི་བཟུམ་སྦེ་ལོ་ནཱ་ཉི་མའི་ནང་ལུ་མིན་འདུག་སྨོ་ཤིག་ལགས། ཉི་མའི་ནང་ལུ་མིན་འདུག། ཤིང་གི་གྱིབ་མ་ནང་སྦེ་ཏོག་ཙམ་ཧིང་སངས་ས་འགྱོ་སྟེ་ལགས། མ་པ་མི་ཨ་རྒས་དང་ཨང་རྒས་ཚུ་ཏེ་ཨ་ནི་བཟུམ་འབད་བ་ཅིན་ཏེ་ལེགས་ཤོམ་མེན་སྨོ་ལགས། ཏེ་མི་ལམ་འགྱོ་སའི་མཐུན་རྐྱེན་འདི་ཡང་དགེ་ལེགས་ཕུག་ཁྲོམ་སྡེ་གི་ས་ཆ་ཨེ་ཀར་50་དེ་ཅིག་ནང་ཁྲོམ་སྡེ་གླིང་ག་བཟོ་ནི་གི་ལས་འགུལ་གྱི་ལས་རིམ་ཆ་ཤས་ཅིག་སྦེ་བསལ་ཡོདཔ་ད་ལས་འགུལ་ག་ར་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ཀྱི་རྩིས་གནས་ནི་ཨིནམ་སྦེ་རྩིས་བཏོན་ཏེ་སྦེ་འདུག། ཨིན་རུང་མ་དངུལ་ལངམ་སྦེ་མེད་ནི་འདི་གིས་ཁྲོམ་སྡེ་གི་ལས་འགུལ་གོ་རིམ་དང་པའི་ནང་ལུ་རྐང་འཁོར་དང་མི་ལམ་འདི་བཟོ་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་ལས་འགྱུར་ཡོད་མི་BA.2.75.2ཟེར་མི་འདི་ཐོན་ཡོད་པའི་སྙན་ཞུ་འབད་ནུག། ཏེ་སྨན་ཁང་ཅིག་ནང་ལས་སྙན་ཞུ་འབད་ཡོདཔ་ད་ནད་འབུབ་འདི་གཅིག་ལས་གཅིག་ལུ་འབུ་ནི་གི་ཉེན་ཁ་ཆེ་སུ་སྦེ་ཡོད་མི་ཅིག་ཨིནམ་སྦེ་བཀོད་ནུག། མཁས་མཆོག་ཚུ་གིས་ནད་འབུབ་འདི་འགོ་དང་པ་ར་རྒྱ་གར་ལུ་སྤྱི་ཟླ་ལྔ་པའི་ནང་བརྟག་དཔྱད་འབད་ཡོདཔ་ད་དེ་སྒང་ནད་འབུབ་ཨོ་མི་ཀྲོན་གྱི་རྣམ་པ་གཞན་ཚུ་དང་ཕྱདཔ་ད་མགྱོགས་སུ་སྦེ་མཆེད་འགྱོ་དོ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་ནད་འབུབ་BA.2.75འདི་ཡང་རྣམ་པ་འགྱུར་ཡི་ར་འགྱོ་དོ་ཡོདཔ་ཨིནམ་ད་དེ་ཚུ་གི་གྲས་ལས་གཅིག་ནད་འབུབ་BA.2.75.2ཟེར་མི་འདི་ཨིནམ་སྦེ་བཀོད་ནུག། ཏེ་ཁ་ཙ་ཁ་ཉིནམ་ཅིག་ཁར་རྒྱ་ནག་གི་ཞིབ་འཚོལ་སློབ་སྡེ་ནང་ལས་མཁས་པ་ཅིག་གིས་ནད་འབུབ་གསརཔ་འདི་སྨན་ཁབ་ཚུ་གིས་བཀག་མ་ཚུགས་མི་ད་ལྟོ་ཚུན་ཚོད་ཀྱི་ནད་འབུབ་ཚུ་གི་གྲས་ལས་སྡུག་ཤོས་ཅིག་ཨིནམ་སྦེ་སླབ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ནད་འབུབ་འདི་རྒྱ་གར་ལུ་བརྟག་དཔྱད་འབད་བའི་ཤུལ་ཅི་ལི་དང་ཨིང་ལེནཌ་དེ་ལས་སིང་ག་པོར་དང་སི་པེན་འཇར་མ་ནི་དང་ཐའི་ལེནཌ་ཚུ་ནང་མཆེད་འགྱོ་སྟེ་ཡོདཔ་ཨིན་མས། མཁས་མཆོག་ཚུ་གིས་འབད་བ་ཅིན་ནད་འབུབ་ BA.2.75.2 འདི་ཡང་རྣམ་པ་འགྱུར་ཡི་ར་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ད་རེས་རྒྱ་གར་མ་ཧཱ་རཱཤ་ཊ་ལུ་ནདཔ་གི་དཔེ་ཚད་བསྡུ་ཡོད་མི་ཚུ་བརྒྱ་ཆ་90་ནད་འབུབ་ BA.2.75 དང་དེ་གི་རྣམ་པ་འགྱུར་མི་ཚུ་ཨིནམ་སྦེ་མཐོང་ནུག། ཏེ་མཁས་མཆོག་ཚུ་གིས་བཤད་མི་ནང་ནད་འབུབ་འདི་རྣམ་པ་འགྱུར་ཡི་ར་འགྱོ་ནི་ཨིནམ་ལས་ཤུལ་ལས་ད་རེས་ཡོད་པའི་སྨན་ཁབ་ཚུ་ཡང་དུས་མཐུན་འབད་དེ་ར་བཟོ་དགོཔ་ཐོན་འོང་ཟེར་ཉེན་བརྡ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཐའི་ལེནཌ་ལུ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་ད་རུང་ར་གནོད་པ་སྦོམ་སྦེ་བཀལ་དོ་ཡོདཔ་ཨིནམ་ད་ཁ་ཙ་ཕྱི་རུ་ལས་བེང་ཀོག་གི་ཁྲོམ་ཚོགས་ལེ་ཤ་ཅིག་ནང་ལུ་ཆུ་རུད་ཐོན་ཏེ་ཡོདཔ་ཨིན་མས། ཐའི་གི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་རྒྱལ་ཁབ་དེ་ནང་ལུ་གཟའ་ཟླཝ་ཚུན་ཚོད་ར་ཆརཔ་ཤུགས་སྦེ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་འདུག་ཟེར་ཨིན་མས། ཐའི་གི་རྒྱལ་ས་ལུ་ཆུ་རུད་ཐོན་མི་དེ་གིས་སྣུམ་འཁོར་དེ་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ཡོདཔ་མ་ཚད་གཙུག་ལག་སློབ་སྡེ་དང་སློབ་གྲྭ་ཚུ་སྒོ་བསྡམས་ཏེ་སྦེ་བཞག་དགོཔ་ཐོན་ནུག། རྒྱལ་ཁབ་དེ་ནང་གི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ད་རུང་ར་གཟའ་ཟླཝ་ཚུན་ཚོད་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་སྦེ་ཡོད་མི་དེ་གིས་གནོད་པ་དེ་ཧེང་སྐལ་ར་བཀལ་ནི་བཟུམ་ཅིག་འདུག། ཨིན་རུང་བེང་ཀོག་མངའ་སྡེའི་སྤྱི་ཁྱབ་ཀྱིས་ཆུ་རུད་དེ་བཀག་ནི་གི་དོན་ལུ་ཆུ་འཁྱིལ་ཏེ་ཡོད་པའི་གི་ཁྲོམ་ཚོགས་ཚུ་གི་ནང་ལུ་ཆུ་རྩ་བཏང་ནི་གི་འཕྲུལ་ཆས་དྲུག་འབག་འོང་གེ་ཟེར་སླབ་སྟེ་ཡོདཔ་ཨིན་པས། ཏེ་བེང་ཀོག་ལུ་ཆུ་རུད་དེ་ཡང་དུས་ཅི་སྤྱི་ཟླ་བདུན་པ་མཇུག་བསྡུ་ཁམས་ཅིག་ལས་ཐོན་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་ཐིམ་ཕུག་སྤྱི་གཞི་དགོན་པའི་མཁན་པོ་དང་ཧོངས་ཚོ་ཕན་བདེ་ཁང་གི་བླམ་ལུ་བཀྲ་ཤིས་ལེགས་དར་གནང་ནུག། ལོ་དག་པ་ཅིག་གི་རྒྱབ་ལས་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་འཕྲུལ་ཆས་དེ་རྒྱལ་ཁབ་ནང་འཁོད་ལུ་བཟོ་མི་དེ་ལག་ལེན་འཐབ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་བ་ཅིན་ནངས་པ་རང་ཟླ་བདུན་པའི་ཚེས་ 19 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དགེ་སློང་ནང་འཛུལ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་ 10 དང་སྐར་མ་ 1 ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་ 20 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དྲོ་པ་ཆུ་ཚོད་ 10 དང་སྐར་མ་ 49 ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཆུ་ཚོད་ 7 གྱི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་བདུན་པའི་ 29 ལས་འགོ་བཙུགས་ཉིནམ་ 10 གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་ 2021 སྤྱི་ཟླ་ 12 པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་རྐྱང་འཁྱམས་སྡོད་མི་ཚུ་གི་བརྟག་ཞིབ་འབད་བའི་སྐབས་ལུ་རྐྱང་ཁྱི་ཡོངས་བསྡོམས་ 72,072 ཡོད་ས་ལས་16,951 འདི་འགྱོ་ད་ཡོད་པའི་རོ་ཁྱི་ཅང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅོས་པའི་རོ་ཁྱི་འགྱོ་ད་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅོས་པའི་རོ་ཁྱི་ཁྲིམས་ལུགས་འདི་གིས་གཅོས་པའི་རོ་ཁྱི་འགྱོ་ད་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་འདི་ཡར་དྲག་གཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001 ཅན་མ་དང་བཅའ་ཡིག་དང་སྒྲིག་གཞི་2017 ཅན་མ་གཉིས་ཀྱིས་གཅོས་པའི་རོ་ཁྱི་འགྱོ་ད་ཚུ་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་ངེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅོས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅོས་པའི་རོ་ཁྱི་འགྱོ་ད་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ངེས་བཟུང་ཐབས་བྲལ་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་འདི་དང་དེའི་འགྱོ་ད་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་འདི་ཟླཝ་གསུམ་ལངམ་ད་ཡང་ན་བདག་དབང་འབད་དེ་ཟླཝ་གཅིག་གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་འདི་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་འདི་སྤྲོད་འོང་། གཅོས་པའི་རོ་ཁྱི་འགྱོ་ད་གིས་ཐོ་བཀོད་ཀྱི་དུས་ཡུན་འདི་རྫོགས་པའི་ཤུལ་ཟླཝ་གཅིག་གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅོས་པའི་རོ་ཁྱི་འགྱོ་ད་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅོས་པའི་རོ་ཁྱི་འགྱོ་ད་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་འགྱོ་ད་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུའི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་གྱང་ཐོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་གཅོས་པའི་རོ་ཁྱི་འགྱོ་ད་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅོས་པའི་རོ་ཁྱི་འགྱོ་ད་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅོས་པའི་རོ་ཁྱི་འགྱོ་ད་གིས་གཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནི་ཟད་འགྲོ་ཡང་རོ་ཁྱི་འགྱོ་ད་གིས་གཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་འགྱོ་ད་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅོས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་འགྱོ་ད་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་ཅང་འཁྱམས་ཏེ་བཏང་ནི་མི་འོང་། གཅོས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅོས་པའི་རོ་ཁྱི་འགྱོ་ད་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅོས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅོས་པའི་རོ་ཁྱི་འགྱོ་ད་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་འགྱོ་ད་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་འགྱོ་ད་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་འགྱོ་ད་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019ཅན་མ་དང་འཁྲིལ་གཅེས་པའི་རོ་ཁྱི་འགྱོ་ད་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་འགྱོ་ད་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་ དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་བརྟག་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་སྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམ་སྡོད་ས་ལས་37%འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམ་སྡོད་མི་ཚུ་ཨིནམ་དང་63%འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམ་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་སྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆ་ཉེས་མངམ་ཐོན་མི་དང་ཆ་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་ད་པ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམ་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་ཏེ་ཨ་ནི་ལས་གཤག་བཅོས་འདི་འབད། ཏེ་ཨ་ནི་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་ལོབས་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན་ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་འདི་ནང་ཏེ་ལྷན་ཁག་ཁ་ཐུག་ལས་དང་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་འདི་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་གིས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་འདི་ནང་མི་རློབས་ཀྱི་རྒྱབ་སྐྱོར་ཟེརཝ་ད་དང་པ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་འདི་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་འདི་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་འདི་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་འཛུལ་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གིས་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊི་རེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊི་རེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊི་རེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006 7ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངམ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲིད་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་ད་པ་ཅིན་ལོ་10 11 12 ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་ཛར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲིད་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིན་ན་ཏེ་ཕྱུ་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གི་ ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་བཏངམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བརྟེན་མི་ར་ནང་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་འབད་བ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་འབད་ཡི་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས་ three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་དྲན་མེད་བརྒྱལ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོརོ་གརམ་ནང་ལུ་རོགས་ང་བཅས་ཀྱི་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་ RSPCA འདི་ཨ་ནི་ NADPM program ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མོ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་བྱས་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་ as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གྱིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་ 29 ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་ how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་བྱས་ཨ་ནི་ཡོད་ཆུ་གུ་ནང་སོང་ཚར་བའི་ ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར all stakeholders join འབད་སྦེ that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་རྐྱང་འཁྱམས་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གིས་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་སའི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་བཏོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གིས་རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་སྒྲིག་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་འབྲེལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་སྙོམས་ཀྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་Green Revolution འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སོན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིགས་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་འགྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩྭ་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200བ་ཉུངམ་རྐྱངམ་ཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩྭ་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་བརྒྱ་ཆ་66ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སོན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླ་བཟོ་འབད་དེ་ཕྱིའི་རྒྱུ་དཔེར་ན་རིགས་སེར་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནིའི་ནུས་པ་ཡོདཔ་ཅིག་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་བཏང་ནིའི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲིས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་བཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་གཏོད། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་བཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོཔ་སྦེ་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ན་ཟེར་བ་ཅིན་ཏེ་ང་བཅས་ར་སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ད་ལུད་ཨིན་རུང་འདྲ། དེ་ལས་ཏེ་ང་བཅས་ར་ནད་འབུབ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ། ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོདཔ་ཨིན་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་ཏེ་ཐོན་ཤུགས་བཏོན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཨིན་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་ རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་གི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞི་འདི་སོ་ནམ་ལས་ཁུངས། སྒོ་ནོར་ལས་ཁུངས། ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས། དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལུ་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་025ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་025དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་ཡང་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་ཆ་ཨམ་ཅིག་ཐོ་བཀོད་རྐྱབ་བཞག་ནི་མེན་པར་ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2021གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་འོད་གསལ་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནི་གི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནི་གི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སོན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་བདེན་ཁུངས་ངོ་སྦྱོར་ཐོབ་ནིའི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱི་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གན་ཡིག་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་གྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། བདེན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་ཐོབ་ནིའི་དོན་ལུ་ལོ་ལྟར་ལོ་ཐོ་ཨིན་པ་ཅིན་ལོ་གཅིག། དེ་ལས་ལོ་ཐོ་ཡུན་རིངམོ་སྦེ་བསྐྱལ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནིའི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་བདེན་ཁུངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་བདེན་ཁུངས་ངོ་སྦྱོར་འབད་མི་འདི་ཨིན། རང་བཞིན་བདེན་ཁུངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་བདེན་ཁུངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་པ་ཚུ་གིས་བཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནིའི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞིཔོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནིའི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནད་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི། སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནིའི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་འདྲ་མི་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནི་གི་ཐབས་ལུ་ཆུ་ཤོག་ཤིང་གི་འདབ་མ་དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནི་གི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་ རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། ལམ་སེལ་ལས་ཁུངས་སྟེང་ཐེད་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒོམ་ཕུག་དང་པན་སྦང་གི་གཞུང་ལམ་རྡོ་སྒྲིལ་ནི་དང་དབང་འདུས་སྒང་དང་གཞལམ་སྒང་སྟེང་ཐེད་པའི་དེ་ལས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྒོམ་ཕུག་དང་པན་སྦང་གི་གཞུང་ལམ་རྡོ་སྒྲིལ་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་ཉིནམ་ཆུ་ཚོད་2དང་གཞན་མི་གཉིསཔ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ཀྱི་ལོ་ལྟར་ས་ཁྲལ་དང་གོང་ཁྲལ་འདི་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་10པའི་སྤྱི་ཚེས་15ཚུན་བསྡུ་ནི་ཨིནམ་ལས་དགེ་བསྙེན་རྒེད་འོག་ནང་ས་ཆ་ཡོད་མི་ཚུ་གིས་གོང་གི་ཚེས་གྲངས་ལུ་རང་སོའི་ཁྲལ་ཚུ་བཏབ་དགོཔ་དང་གལ་སྲིད་ཁྲལ་ཚུ་དུས་ཚོད་ཁར་མ་བཏབ་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་ངོས་ལེན་འབད་ནི་ཨིནམ་ལས་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་བདག་སྐྱོང་གིས་ཉེན་ཁ་མི་འབག་ཟེར་ཨིན་མས། ཁ་གསལ་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་17663458དང་དམངས་མི་དང་གཅིག་ཁར་17644957གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་ཡི་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཡི་ཨ་ནི་གིས་ང་ན་འབད་མ་ཚུགས། འདི་ཚེ་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གིས་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776་1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞི་དེ་ལས་སྐྱེ། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་བཞིན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་། Bhutan Organic Mark འདི་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་འདི་རང་བཞིན་བདེན་ཁུངས་ངོ་ཅོག་འབད་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་སྤྱི་གཞི་དགོན་པའི་མཁན་པོ་དང་ཧོངས་ཚོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། ལོ་དག་པ་ཅིག་གི་རྒྱབ་ལས་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་འཕྲུལ་ཆས་འདི་རྒྱལ་ཁབ་ནང་འཁོད་ལུ་བཟོ་མི་འདི་ལག་ལེན་འཐབ་ཚུགས་པའི་རེ་བ་འདུག། ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་ལས་འགྱུར་ཡོད་མི་BA.2.75.2ཟེར་མི་འདི་ཐོན་ཡོད་པའི་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཐིམ་ཕུག་སྤྱི་གཞི་དགོན་པ་རྒྱུན་འཛིན་གྲྭ་ཚང་གི་མཁན་པོ་དང་ཧོངས་ཚོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། དབང་འདུས་ཕོ་བྲང་སྒང་སྟེང་དགོན་པ་ལས་མཁན་པོ་ངག་དབང་བསྟན་འཛིན་འདི་སྤྱི་གཞི་དགོན་པ་རྒྱུན་འཛིན་གྲྭ་ཚང་གི་མཁན་པོ་སྦེ་བསྐོ་གནང་སྟེ་ཡོདཔ་ད་ཁོ་གིས་ལོ་10ལས་སྤུངས་ཐིམ་གཞུང་གྲྭ་ཚང་ནང་ལུ་འཛུལ་ནུག། དེ་ལས་ལོ་17ལས་བླམ་དགེ་འོས་ཀྱི་བཤེས་གཉེན་ལེ་ཤ་ཅིག་གི་ནང་ལས་དབང་ལུང་ཚུ་ཞུ་ཡོདཔ་མ་ཚད་དབང་འདུས་ཕོ་བྲང་ཤར་ཁྱུང་རྒན་མདོ་སྔགས་དར་རྒྱས་གླིང་དང་ཁོ་ཐང་རིན་ཆེན་གླིང་བཤད་གྲྭ་གི་ནང་ལས་ གཞུང་རིག་གནས་ཀྱི་ཕྱག་དཔེ་ཚུ་གཟིགས་ནུག། དེ་གི་ཤུལ་ལས་རྒྱ་གར་ལུ་ལོ་10ལྷགཔ་ཅིག་གི་རིང་ལུ་ཁ་སྐོང་ཤེས་ཡོན་ཚུ་མཐར་ཕྱིན་ཏེ་སྦེ་སྤྱི་ལོ་2016ལས་འགོ་བཟུང་སྟེ་སྦེ་ད་ལྟོ་ཚུན་ཚོད་སེམས་རྟོགས་ཁ་བཤད་གྲྭ་གི་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་པས། དེ་ལས་སྤུ་ན་ཁ་སྟོད་སྨན་ཆུ་ནང་ལས་སྐྱེས་ལོ་47ལང་མི་གི་བསམ་གཏན་འདི་ཧོང་ཚོ་ཕན་བདེ་ཁ་གི་བླམ་སྦེ་བཀྲ་ཤིས་ལེགས་དར་གནང་ནུག། བླམ་བསམ་གཏན་གྱིས་ལོ་7ལས་གཞུང་གྲྭ་ཚང་ནང་ལུ་འཛུལ་ཤུལ་ལུ་ཐིམ་ཕུག་རྫོང་དང་བདེ་ཆེན་ཕོ་བྲང་བརྒྱུད་འཛིན་གྲྭ་ཚང་གི་ནང་ལས་ནང་པའི་གི་ཤེས་ཡོན་ཚུ་སྦྱངས་ཏེ་ཡོདཔ་ཨིན་པས། ཏེ་ཁོ་གི་ད་ལྟོའི་གོ་གནས་འདི་མ་བསྐོ་བའི་ཧེ་མ་ལུ་ཧོང་ཚོ་བཀྲ་ཤིས་སྒང་ལུ་ཁོ་ར་གི་སློབ་དཔོན་བཀའ་ཐོག་ལས་ཐུན་གྱི་རིགས་ཚུ་ཞུ་སྟེ་སྦེ་བཞུགས་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ད་རེས་སྤ་རོ་སྐྱིད་ཆུ་ལྷ་ཁང་ནང་ཇོ་བོ་ལྷ་ཁང་གི་གསེར་ཏོག་འདི་རབ་གནས་མཛད་གནང་ཡི། གསེར་ཏོག་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཉམས་གསོ་ཞུ་ནུག། གསེར་ཏོག་འདི་འགོ་དང་པ་ར་མི་དབང་རྒྱལ་ཡུམ་སྐུ་བགྲེས་ཀྱི་ཡུམ་ཆོས་དབྱིངས་དབང་མོ་རྡོ་རྗེ་གིས་ཉམས་གསོ་ཞུ་ཞིནམ་ལས་གསོལ་སྒྲོན་ཡོདཔ་ཨིན་མས། སྐྱིད་ཆུ་ལྷ་ཁང་འདི་འབྲུག་ལུ་ལྷ་ཁང་ཚུ་གི་གྲས་ལས་རྙིང་ཤོས་ཅིག་ཨིནམ་ད་དུས་རབས་བདུན་པའི་ནང་ལུ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གིས་ལྷ་ཁང་108བཞེངས་མི་ཚུ་གི་གྲས་ལས་གཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཉམས་གསོ་ཞུ་དགོ་པའི་སྐོར་ལས་མི་དབང་རྒྱལ་ཡུམ་སྐུ་བགྲེས་མཆོག་གི་དྲུང་ཆེན་ཡིག་ཚང་ནང་ལས་སྐུ་སྒེར་དྲུང་ཆེན་འབྲུག་པ་གིས་སླབ་མི་ནང་། ནཱ་ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ་འདུག་པ་ལགས། ཏེ་འདི་འབདཝ་ད་ལུ་ཡུདཔ་ཅིག་ལོ་ཡུདཔ་ཅིག་60་70མ་ལོངམ་ཅིག་ཡར་སོང་འདུག་པ་ལགས། ཨ་ནི་འབད་ནི་འདི་གིས་གསེར་ཏོག་འདི་ཚུ་ཨ་ཙི་ཉམས་ཆག་ཤོར་སོ་འདུག། ཤེལ་འདི་ཚུ་འབོག་སོང་། ཏེ་དེ་ལས་གསེར་ཏོག་གི་མར་ལྕགས་ཤོག་འདི་ཚུ་ག་ར་རལ་འབད་ནི་འདི་གིས་དེ་ལས་ཡུམ་གྱིས་ཏེ་ད་རྒྱལ་ཁབ་དང་མི་སེར་གྱི་མཐའ་དོན་རྒྱལ་ཁབ་ཞི་བདེ་གི་དོན་ལས་འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ནད་གཞི་བརྟག་དཔྱད་འབད་ནི་གི་ཅ་ཆས་བཟོ་མི་གིས་ཏེ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ཕོཝ་གི་ནད་གཞི་འདི་རྩ་མེད་བཏང་ནི་སྦེ་ཡོད་མི་གཙོ་རིམ་བཟུང་ཡོད་མི་འདི་ལུ་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཕོཝ་གི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཤད་ཅི། འཕྲུལ་ཆས་འདི་ཧེ་མ་ལས་ར་ཇ་པཱན་ལུ་བཟོ་སྟེ་ཡོད་མི་ལུ་གཞི་བཞག་སྟེ་བཟོ་ནི་ཨིན་མས། ཏེ་ཅ་ཆས་འདི་རྒྱལ་ཁབ་ནང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་བཟོ་ནི་ཨིནམ་ད་ཞིབ་འཚོལ་དང་བརྟག་དཔྱད་ཀྱི་ལཱ་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཇ་པཱན་གྱི་ཨོའི་ཊ་གཙུག་ལག་སློབ་སྡེ་གིས་འབད་ནི་ཨིན་མས། ལས་འགུལ་འདི་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། They are already developed the H. pylori test kit that company I mentioned, AdTech in Japan. ཇ་པཱན་ལུ་འཕྲུལ་ཆས་འདི་ཧེ་མ་ལས་ར་བཟོ་སྟེ་ཡོདཔ་ད་ཇ་པཱན་ལུ་བཟོ་མི་འཕྲུལ་ཆས་འདི་བཟུམ་སྦེ་འབྲུག་ལུ་བཟོ་ནི་སྦེ་ཨིན། ད་རུང་ཇ་པཱན་གྱི་མཁས་མཆོག་ཚུ་གིས་ང་བཅས་ཀྱི་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་པར་འོང་ནི་སྦེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ཡང་ཁོང་ཅ་ཆས་བཟོ་མི་ཚུ་ཇ་པཱན་ལུ་སྦྱོང་བརྡར་འབད་བར་འཁྱིད་ནི་སྦེ་ཡོད། Hands-on training to produce the test kit. ད་རུང་ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་ད་རེས་ཀྱི་ཅ་ཆས་གསརཔ་བཟོ་མི་འདི་གིས་ཁྲག་གི་དཔེ་མཚོན་ནང་ལས་བརྟག་དཔྱད་འབད་འོང་ཟེར་བཤད་ཅི། The rapid test kit is similar to the one that is used for COVID. ཅ་ཆས་འདི་ནད་གཞི་ཀོ་བིཌ་བརྟག་དཔྱད་འབད་ནི་གི་ཅ་ཆས་བཟུམ་སྦེ་ར་ཡོད། ཏེ་ད་ལས་ཕར་རྒྱལ་ཁབ་ནང་ལུ་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ཅ་ཆས་འདི་ཕྱི་ལས་ནང་འདྲེན་འཐབ་མ་དགོ་པར་རྒྱལ་ཁབ་ནང་ལུ་ར་བཟོ་སྟེ་ནད་གཞི་འདི་འཕྲོ་མཐུད་དེ་རྩ་མེད་བཏང་ནི་དང་ཕོཝ་གི་ཀེན་སར་མར་ཕབ་འབད་ནི་འདི་ཨིན། Reduce our gastric cancer. So we don't have to import. ཏེ་ད་རེས་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ནད་གཞི་འདི་བརྟག་དཔྱད་འབད་བའི་བསྒང་ཡོད་མི་ནང་ལྷན་ཁག་གིས་དངུལ་ཀྲམ་ས་ཡ་100ལྷགཔ་ཅིག་ཟད་འགྲོ་བཏང་ནུག། ཅ་ཆས་ཚུ་ཡང་ཡུ་ཨེསི་ལས་ལེན་དོ་ཡོདཔ་ད་ཅ་ཆས་འདི་གིས་ནད་འབུབ་ཡོདཔ་མེདཔ་ཆབ་གསང་རྐྱབ་ནང་ལས་སྦེ་བརྟག་དཔྱད་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ལུས་སྦྱོང་དང་འདྲཝ་སྦེ་རྐང་འཁོར་བཏང་ནི་དང་རྐང་སྟོང་སྦེ་འགྱོ་ནི་གི་ལམ་ཅིག་ཉེན་སྲུང་དང་ལྡནམ་སྦེ་བཟོ་ནུག། འཕྲལ་ཁམས་ཅིག་ཁར་གྲུབ་སྟེ་ཡོད་མི་མཐུན་རྐྱེན་འདི་ཁྲོམ་ཁ་ལས་ཀི་ལོ་མི་ཊར་1དེ་ཅིག་གི་ས་ཁར་ཤིང་ཚང་ནང་བཟོ་སྟེ་ཡོདཔ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་ལྷགཔ་ཅིག་ཡོད་མི་ལམ་འདི་དཀྲིག་ཤིང་གི་བར་ན་ལས་ཕར་རླུང་བསིལ་དང་ལྡནམ་སྦེ་ལེགས་ཤོམ་སྦེ་བསལ་ཡོད་ནི་འདི་གིས་ད་ལྟོ་ལས་ར་ལམ་འདི་དང་རྒས་ཤོས་དང་ཨ་ལུ་ཚུ་འོང་ནི་འགོ་བཙུགས་ཏེ་སྦེ་འདུག། ད་རུང་ལམ་འདི་འཁོར་ལམ་དང་གཅིག་ཁར་འབྲེལ་བ་མེད་ནི་འདི་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་མེདཔ་ཨིན་མས། मान्छेलाई अब अरूलाई त्यहाँ हिँड्ने गाडीलाई डिस्टर्ब नहुने। མི་ལམ་འགྱོ་སའི་ས་གོ་ནང་ལས་ཕར་སྣུམ་འཁོར་གྱི་ཉེན་ཁ་མེད་པའི་ཁར་ལམ་དང་ཚལ་མ་ཚུ་ཡང་ཧིང་སངས་སངས་སྦེ་བསལ་ཏེ་ཡོད་ནི་འདི་གིས་དགའ་ཏོག་ཏོ་འདུག། ཏེ་ཨ་རྟག་འབད་བ་ཅིན་ས་གོ་འདི་ཚུ་ནང་ལས་ཕར་ན་གཞོན་ཚུ་འཁྱམས་ཏེ་སྦེ་སྡོདཔ་ཨིན། केटाहरू नराम्रो नराम्रो केटाहरू त्यस्तै हो के। ལེགས་ཤོམ་འགྱོ་མི་ལ་ནི་བཟུམ་སྦེ་ལོ་ན་ཉི་མའི་ནང་ལུ་མི་འདུག་སྨོ་ཤིག་ལགས། ཉི་མའི་ནང་ལུ་མི་འདུག། ཤིང་གི་གི་མ་ནང་སྦེ་བ་ཀ་བིང་སང་སང་འདུག་ཏེ་ལགས། མ་པ་མི་ཨ་རྒས་དང་ཨང་རྒས་ཚུ་ཏེ་འདི་ཨ་ནི་བཟུམ་འབད་བ་ཅིན་ཏེ་ལེགས་ཤོམ་མས་སྨོ་ལགས། ཏེ་མི་ལམ་འགྱོ་སའི་མཐུན་རྐྱེན་འདི་ཡང་དགེ་ལེགས་ཕུག་ཁྲོམ་སྡེ་གི་ས་ཆ་ཨེ་ཀར་50དེ་ཅིག་ནང་ཁྲོམ་སྡེ་གླིང་ག་བཟོ་ནི་གི་ལས་འགུལ་གྱི་ལས་རིམ་ཆ་ཤས་ཅིག་སྦེ་གསལ་ཡོདཔ་ད་ལས་འགུལ་ག་ར་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ཀྱི་རྩིས་གནས་ནི་ཨིནམ་སྦེ་རྩིས་བཏོན་ཏེ་སྦེ་འདུག། ཨིན་རུང་མ་དངུལ་ལངམ་སྦེ་མེད་ནི་དེ་གིས་ཁྲོམ་སྡེ་གི་ལས་འགུལ་གོ་རིམ་དང་པའི་ནང་ལུ་རྐང་འཁོར་དང་མི་ལམ་འདི་བཟོ་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནད་དོན་འདི་གི་སྐོར་ལས་ཏེ་དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་དང་གཅིག་ཁར་ལུ་ཏེ་ཁ་གསལ་གྱི་དྲི་ལན་ཅིག་ཕུལ་གེ་ཟེར་ཞུ་ནི། ཏེ་ཁྲོམ་དཔོན་ང་བཅས་ཀྱིས་ཞུ་མི་འདི་ཉན་གསན་ཚུགས་པ་ཅིན་ཏེ་ད་ལྟོ་ཏེ་དགེ་ལེགས་ཕུག་ལུ་གཞི་བཙུགས་འབད་དེ་ཡོད་མི་ཏེ་རྐང་འཁོར་བཏང་ས་གི་ཏེ་གླིང་ག་བཟུམ་ཅིག་ཨིན་པས། དེ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་ཏེ་རྐང་འཁོར་དང་ལམ་འགྱོ་ས་གི་མཐུན་རྐྱེན་ཡོད་པའི་ལོ་རྒྱུས་ཨིན་པས། ཏེ་གཞན་མཐུན་རྐྱེན་ག་ཅི་ར་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་ལགས། ང་བཅས་ད་རེས་ང་བཅས་ནཱ་དགེ་ལེགས་ཕུག་ཁྲོམ་སྡེ་གིས་སྦེ་ཏེ་ང་བཅས་མི་སྡེ་སྒྲིང་སྒྲིང་བཟོ་ཐབས་ཀྱི་དོན་ལས་དེ་ལས་ང་བཅས་མི་སྡེ་ནང་སྡོད་མི་ཏེ་ཕམ་སྤུན་ཆ་ཏེ་ག་འབད་རུང་ཏེ་ངལ་འཚོ་ནི་དང་དེ་ལས་ཏེ་ས་གོ་ཅིག་ནང་ཏེ་ག་ར་ཏེ་ཕར་ཚུར་ཁ་སླབ་ནི་གི་ཅིག་ཏེ་ང་བཅས་ར་གི་ད་རེས་དཀྲིགས་ཤིང་ནང་ཨིན་པས་ཟེར་ཞུ་ནི་ལགས། དཀྲིགས་ཤིང་གི་ས་གོ་འདི་ང་བཅས་ཨེ་ཀར་49དེ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་མ་པ་ཨིན་ནི་འདི་འདི་ནང་འཆར་གཞི་ཨམ་སྦོམ་ཤོས་ཅིག་ཨིན་ལགས། ཏེ་ད་ཅི་ནཱ་བུ་གིས་གསུངས་ཏེ་ད་ཐེར་འབུམ་ལས་འབད་བ་ཅིན་ཧ་ལམ་ཐེར་འབུམ་ཕྱེད་དང་གཉིས་དེ་ཅིག་ཏེ་ང་བཅས་འཆར་གཞི་ཨམ་འདི་སྒྲུབ་དགོ་པ་ཅིན་ཏེ་ཟད་འགྲོ་དེ་ཅིག་དགོ་ནི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ད་འདི་དང་གཅིག་ཁར་ལུ་ལགས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མ་དངུལ་འགྲོ་སོང་ཡང་ཧ་ལམ་ཅིག་ར་བཏང་ནུག་ལགས། ཏེ་ས་ཆ་ཨེ་ཀར་འབད་བ་ཅིན་49དེ་ཅིག་ནང་ལུ་ཏེ་མཐུན་རྐྱེན་འདི་གཞི་བཙུགས་འབད་དེ་འདུག་ལགས། ད་མ་གཞི་འདི་ཁག་མི་ཆེ་ཟེར་ཞུཝ་མེན་ལགས། ཏེ་དེ་བ་ཡང་ཁག་ཆེཝ་ལགས། ཏེ་གཞན་ས་གོ་ལ་ལུ་ཅིག་ནང་ལུ་འབད་བ་ཅིན་ཏེ་འཐུང་ཆུ་མེད་པའི་དཀའ་ངལ་ལམ་འདི་ཚུ་མེད་པའི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཚུ་བཞག་ཞིན་ན་ཏེ་འདི་བཟུམ་གྱི་མཐུན་རྐྱེན་ཅིག་བཟོ་དགོ་པའི་གནད་དོན་འདི་ཏེ་ག་ཅི་ཨིན་ན་ཨ་ནི་ཅིག་གསུང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། མ་པ་ང་བཅས་ནཱ་དགེ་ལེགས་ཕུག་ཁྲོམ་སྡེ་གི་དབང་ཐོག་ལས་ཏེ་གཙོ་རིམ་སྒྲིག་སྦེ་ད་ལྟོ་རྐང་ལམ་བཟོ་མི་འདི་ཏེ་ག་ནི་བ་ཁག་ཆེ་བའི་གི་གནད་དོན་ཅིག་འདི་ང་བཅས་ར་གི་རང་བཞིན་གནས་སྟངས་འདི་ཨིན་པས་ཟེར་ཞུ་ནི་ལགས། ཏེ་མི་ག་ར་འདི་ནང་སྤུངས་འཛོམས་འབདཝ་ད་རང་བཞིན་གནས་སྟངས་ཀྱི་ཏེ་ག་དེ་ཅིག་གལ་ཆེ་བས་ན་འདི་ནང་ལས་མཁྱེན་ཟེར་ཞུ་ནི་ལགས། ཏེ་གཉིས་པམ་ལུ་ཏེ་འདི་ང་བཅས་ར་གི་ཏེ་མགྱོགས་པ་ར་ས་མཚམས་འདི་སྒོ་ཕྱེ་ནི་འགོ་བཙུགས་འབདཝ་ད་ཏེ་ང་བཅས་ནཱ་དགེ་ལེགས་ཕུག་བཟུམ་ཅིག་ལུ་འབད་བ་ཅིན་ཏེ་ལྟ་བཤལ་པ་ཚུ་འོང་འབདཝ་ད་ཏེ་ས་གོ་ཏེ་ལྟ་བཤལ་ཚུ་གི་དོན་ལས་ས་གོ་ཅིག་ཏེ་ད་རེས་རྐང་ལམ་དང་འདི་དང་གཅིག་ཁར་ཏེ་ང་བཅས་ར་གི་རྐང་འཁོར་བའི་སའི་ཀལ་གྱི་ལམ་ཡང་ཡོདཔ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ཡོད་འབད་བ་ཅིན་ང་བཅས་ག་གིས་ར་ཏེ་འདི་ལོངས་སྤྱོད་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མ་པ་ང་བཅས་ནཱ་དགེ་ལེགས་ཕུག་བཟུམ་ཅིག་ལུ་འབད་བ་ཅིན་ཏེ་ང་བཅས་དེ་སྦེ་ར་བཤལ་ནི་གི་དེ་སྦེ་ར་ཏེ་རྐང་སྟོང་འགྱོ་ནི་གི་ལམ་འདི་ལེ་ཤ་ར་ཡོད་ལགས། དེ་འབདཝ་ད་གནམ་མེད་ས་མེད་ག་ནི་ཉེན་སྲུང་དང་ལྡནམ་ཅིག་མེད་ཟེར་ཞུ་ནི་ལགས། ད་རེས་ང་བཅས་དཀྲིགས་ཤིང་ནང་ཡོད་མི་ལམ་ཧ་ལམ་ཀི་ལོ་མི་ཊར་གཅིག་དང་ཕྱེད་ཀ་དེ་ཅིག་ཡོདཔ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁྲོམ་གྱི་དབང་ཐོག་ལས་ཟད་འགྲོ་ཧ་ལམ་ས་ཡ་10དེ་ཅིག་ཏེ་ཟད་འགྲོ་འདི་ནང་བཙུགས་སྦེ་དེ་ལས་ད་རེས་ང་བཅས་བཟོ་སྟེ་ཡོད་ཟེར་ཞུ་ནི། ཏེ་ད་རེས་ཟམ་ཆུང་ཀུ་ཅིག་རྐྱབ་ནི་ལགས། དེ་ཡང་ཏེ་ཧ་ལམ་ས་ཡ་2དེ་ཅིག་གི་ཟད་འགྲོ་འགྱོ་ནི་གི་དོན་ལས་ཏེ་མགྱོགས་པ་ར་ང་བཅས་འགོ་བཙུགས་ཚུགས་པ་ཅིན་ཏེ་ང་བཅས་ཀྱི་རྐང་ལམ་འདི་ཏེ་ཧྲིལ་བུམ་སྦེ་ང་བཅས་ད་རེས་སྒྲུབ་ཚུགས་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་གཞི་བཙུགས་འབདཝ་ད་ལུ་ལགས་གཅིག་འདི་ཏེ་མི་རློབས་སྦེ་བལྟ་དགོཔ་ཁག་ཆེ་སྨོ་ལགས། ས་གོ་འདི་ཚུ་བལྟ་འབད་བ་ཅིན་ཏེ་ཨ་ནི་བཟུམ་གྱི་མཐུན་རྐྱེན་འབད་རུང་འདྲ་ལགས། ཏེ་མ་དངུལ་གྱི་ཐད་ཁར་ལས་འབད་རུང་འདྲ་ཏེ་མ་དངུལ་མ་ཧེ་བཟུམ་ཅིག་ཨིན་པས། ཏེ་ཨ་ནི་བཟུམ་གྱི་མཐུན་རྐྱེན་འདི་གཞན་དེ་བཞིན་ཏེ་མི་རློབས་སྦོམ་སྦེ་ཡོད་ས་ཏེ་ཁྲོམ་སྦོམ་སྦེ་ཡོད་ས་དགོཔ་བཟུམ་ཅིག་འདུག། ཏེ་དགེ་ལེགས་ཕུག་ལུ་ཨ་ནི་ཅིག་དགོ་པའི་གི་ཞིབ་འཚོལ་ཅིག་ག་དེ་སྦེ་ར་འབད་ཡི་ག་ཨ་ནི་གི་སྐོར་ལས་ཅིག་ལགས། ལགས། ད་རེས་ང་བཅས་གནམ་ལོ་2016ནང་བཟོ་མི་འཆར་གཞི་ཨམ་འདི་ནང་འཁྲིལ་འབད་བ་ཅིན་ཏེ་འདི་ནང་ང་བཅས་ར་གི་སོ་ཤལ་ཀལ་ཅར་པཱརཀ་ཟེར་ཅིག་ཡོདཔ་ཨིན་ལགས། དེ་ལས་ནེ་ཅར་པཱརཀ། དེ་ལས་ཅིལ་ཌེན་ཨེནཌ་ཝ་ཊར་པཱརཀ། དེ་ལས་ཨེ་ཌལཊ་པཱརཀ་ཟེར་སི་པོརཊསི་པཱརཀ་ཟེར་དེ་སྦེ་ཁག་ལྔ་དེ་ཅིག་ཡོདཔ་ཨིན་ཟེར་ཞུ་ནི་ལགས། དེ་ང་བཅས་ཀྱིས་ད་ལྟོ་ཏེ་འགོ་ར་མ་བཙུགས་ཟེར་ཞུ་ནི་ལགས། ཏེ་འགོ་མ་བཙུགས་པའི་གི་གནད་དོན་ཡང་ཏེ་ང་བཅས་ད་རེས་མ་དངུལ་གྱི་སྟབས་མ་བདེཝ་ཐོན་འབདཝ་ད་དེ་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་ནངས་པ་གནངས་ཚེ་དགེ་ལེགས་ཕུག་འདི་ཏེ་འབྲུག་རྒྱལ་ཁབ་ཀྱི་མཛད་སྒོ་སྦོམ་ཤོས་ཅིག་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་ད་ལྟོ་ལས་ཏེ་ང་བཅས་བཅའ་སྒྲིག་རྐྱབ་བཞག་པ་ཅིན་ཏེ་མ་འོངས་པ་ལུ་ཏེ་ང་བཅས་ནཱ་མི་སྡེ་ལུ་ང་བཅས་དཔལ་འབྱོར་ལུ་གནམ་མེད་ས་མེད་ག་ནི་བ་ཁག་ཆེ་བའི་གི་ཏེ་གནད་དོན་སྦོམ་ཤོས་ཅིག་ཨིན་པས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་འཕྲོ་མཐུད་དེ་ལགས་ནཱ་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཏེ་མཐུན་རྐྱེན་འདི་ཚུ་གཞི་བཙུགས་འབད་འབདཝ་ད་ལུ་གཅིག་འདི་ཏེ་མི་འདི་ཚུ་གི་ཁ་ཐུག་ལས་ཏེ་སང་ལངས་ཏེ་ཏེ་འདི་གི་མཐུན་རྐྱེན་འདི་ཚུ་སྤྱོདཔ་ད་ལུ་ད་ཁྲོམ་སྡེ་གི་ཁ་ཐུག་ལས་འདི་ནང་འོང་ནི་གི་དོན་ལུ་ཏེ་འཐུས་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་དུས་ཚོད་འབད་བ་ཅིན་ག་དེ་སྦེ་ཡོད་ག། ཏེ་སྤྱིར་བཏང་རྒྱང་བསྒྲགས་གཟིགས་མི་དང་ལྷག་པར་དུ་ཏེ་དགེ་ལེགས་ཕུག་གི་མི་འདི་ཚུ་གི་དོན་ལུ་ཏེ་ནཱ་གི་ཁ་ཐུག་ལས་ཨ་ནི་ཅིག་གསུངས་པ་ཅིན་ཏེ་ཕན་ཐོགས་ནི་ཨིན་པས་ལགས། ལགས། མ་པ་ང་བཅས་ཀྱི་དབང་ཐོག་ལས་འདི་ད་ལྟོ་རྐང་ལམ་དང་རྐང་འཁོར་ལམ་རྐྱངམ་ཅིག་བཟོ་ཡི་པ་ལགས་ལམ། ཏེ་ཨ་ནི་གུ་ཏེ་ལོངས་སྤྱོད་མི་ཏེ་ང་བཅས་མི་སྡེ་གི་མི་སེར་ཏེ་ཕམ་སྤུན་ཆ་ག་འབད་རུང་ཏེ་བཟའ་ཚང་དེ་ལས་ལྟ་རྟོག་ས་ག་འབད་རུང་ཁོང་ལོངས་སྤྱོད་དགོ་པ་ཅིན་དེ་ནང་ང་བཅས་འཐུས་ཟེར་མེད་ཟེར་ཞུ་ནི་ལགས། ཏེ་མ་འོངས་པ་ལུ་གལ་སྲིད་ག་དེ་ཅིག་སྦེ་ང་བཅས་རའི་གི་འཆར་གཞི་ཨམ་འདི་ཏེ་གནམ་མེད་ས་མེད་ག་ནི་བ་ཁག་ཆེ་བའི་གནམ་མེད་ས་མེད་སྦོམ་ཤོས་ཅིག་ཏེ་གྲུབ་འདྲཝ་ཅིག་འབད་བ་ཅིན་ཏེ་ནི་འདི་ག་ལས་ཏེ་ང་བཅས་རའི་གི་འཐུས་འདི་ཏེ་བཀལ་ནི་འགོ་བཙུགས་འོང་ཟེར་ཞུ་ནི་ཨིན་ལགས། ང་བཅས་དགེ་ལེགས་ཕུག་གི་སི་ཊི་སེན་ཊར་པཱརཀ་ཟེར་ཏེ་མིང་འདི་དེ་སྦེ་བཏགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ད་རུང་ར་ལགས་ད་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་ཏེ་ཁྲོམ་སྡེ་གི་ཁ་ཐུག་ལས་བཙུགས་ཚརཝ་ད་ལུ་ལགས་འདི་ཡུན་རིངམོ་སྦེ་ཏེ་གཡོག་བཀོལ་དགོ་པ་ཅིན་ཏེ་བདག་འཛིན་འཐབ་མི་འདི་ཚུ་ཡང་ཏེ་བཙུགས་ཏེ་དེ་སྦེ་དགོ་པས། ད་ལྟོ་འབད་བ་ཅིན་ཏེ་ས་གོ་བདག་འཛིན་འབད་མི་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཏེ་ལྟ་མི་འདི་ཚུ་ག་དེ་སྦེ་ར་བཙུགས་ཏེ་ཡོད་ག་ཅིག་ལགས། ལགས་བཀའ་དྲིན་ཆེ་ལགས། ནཱ་གིས་ད་ལྟོ་གསུངས་དོ་བཟུམ་སྦེ་ར་བདེན་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཏེ་ཚར་གཅིག་ཏེ་མཐུན་རྐྱེན་འདི་གྲུབ་ཚར་ཞིནམ་ལས་ཏེ་ཡུན་བརྟན་གྱི་ཐོག་ལས་སྦེ་ལོངས་སྤྱོད་ཚུགས་པར་ང་བཅས་ཀྱིས་བདག་འཛིན་འབད་ཚུགས་པར་ཏེ་ཉམས་གསོ་ཞུ་བར་ཏེ་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། དེ་འབད་ས་ཅིག་རུང་ང་བཅས་ནཱ་ཁྲོམ་གྱི་དབང་ཐོག་ལས་འདི་ཏེ་ག་དེ་དྲག་དྲག་རང་གིས་བཟོ་མི་གི་མཐུན་རྐྱེན་ཏེ་ཨིན་ཕ་ར་སི་ཊག་ཅར་ཟེར་སྨོ་ཤིག་ལགས། ཕེ་སི་ལི་ཊིས་ཟེར་ལེ་ཤ་ར་ཡོད་པས་ལགས། ཨ་ནི་ཚུ་འབདན་ང་བཅས་ཀྱིས་ལེགས་ཤོམ་སྦེ་ལྟ་རྟོག་འབད་ཏེ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་ནི་གི་ཏེ་ཡུན་བརྟན་གྱི་ཐོག་ལས་སྦེ་ཏེ་ང་བཅས་ལོངས་སྤྱོད་ནི་གི་ཏེ་ང་བཅས་ར་གི་འཆར་གཞི་ཏེ་ང་བཅས་ནཱ་ད་ལྟོ་བཟུམ་ཅིག་ལུ་འབད་བ་ཅིན་རྐང་ལམ་འདི་ཨིན་པས་ལགས། རྐང་ལམ་འདི་ནང་ཏེ་ང་བཅས་ཀྱིས་ཁྲེ་ཁྲེ་ར་ཕྱག་དགོཔ་ཐོན་ལགས། ཏེ་དཀྲིགས་ཤིང་ནང་འབད་ཞིནམ་ལས་ཡར་ལས་ཤིང་གི་འདབ་མ་ཚུ་ག་ར་མར་འབུད་ཏེ་རྐང་ལམ་གུ་རེག་སྦེ་ཏེ་གནམ་མེད་ས་མེད་འགྱོ་ལོ་སི་སི་མཐོང་ཟེར་ཞུ་ནི། ཏེ་ཁྲེ་ཁྲེ་ར་ང་བཅས་ནཱ་ཁྲོམ་གྱི་ཏེ་ང་བཅས་རང་བཞིན་གནས་སྟངས་ཀྱི་ཏེ་སྡེ་ཚན་གྱིས་སྦེ་ཁོང་ཁྲེ་ཁྲེ་ར་ཏེ་འདི་ནང་ཕྱག་དར་རྐྱབ་སྟེ་ལེགས་ཤོམ་སྦེ་ཧིང་སངས་ས་བཞག་དགོ་པའི་གི་ཏེ་གནམ་མེད་ས་མེད་གདོང་ལེན་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལགས་ད་ཅིག་མི་མང་གི་ས་གོ་སྦེ་བཟོཝ་ད་ལུ་ལགས་ད་མ་གཞི་མཐུན་རྐྱེན་འདི་ཏེ་རྐང་འཁོར་བཏང་ནི་དང་ཏེ་ལམ་འགྱོ་ནི་གི་དོན་ལུ་ཨིན་པས་ལགས། ཨིན་རུང་ཏེ་མི་འདི་ཚུ་གིས་འདི་ནང་ལུ་ལམ་འགྱོ་ནི་དང་ཏེ་རྐང་འཁོར་བཏང་ནི་རྐྱངམ་ཅིག་འབད་མི་བཏུབ་ལགས། གཅིག་འདི་ཏེ་ང་བཅས་ར་མི་འདི་ཚུ་ག་ཏེ་འགྱོ་ས་ལུ་ཏེ་ཕྱགས་སྙིགས་འདི་ཏེ་དཀའ་ངལ་ཏེ་ཐོནམ་ཏེ་ནཱ་གིས་ག་དེ་ཅིག་ཧ་གོ་ལགས། ད་ལམ་འགྱོ་བའི་ཤུལ་ཁ་ལུ་ཏེ་ཆུ་འཐུང་སྨོ་ལགས། ཏེ་འདི་གི་འགྱིབ་དམ་འདི་ཚུ་ཡང་ཏེ་ཕར་དང་ཚུར་དེ་སྦེ་བཀོ་བཞག་ནི་གི་ཉེན་ཁ་ཡང་འདུག། ད་ཨ་ནི་འདི་ཚུ་ཡང་འགོ་དང་འགོ་ལས་ར་ཏེ་དཀའ་ངལ་མི་ཐོན་ནི་གི་དོན་ལུ་ད་ལྟོ་ཁྲོམ་སྡེ་གི་ཁ་ཐུག་ལས་འཆར་གཞི་ག་ཅི་ར་ཡོད་ག་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་དབང་ཐོག་ལས་ཟླཝ་རིམ་བཞིན་དུ་ཏེ་Zero Waste Hour ཟེར་ཏེ་ཟླཝ་རིམ་བཞིན་དུ་ཏེ་ཏ་རིག་གཉིས་ནང་སྦེ་ང་བཅས་ཀྱིས་དེ་སྦེ་བརྩི་མཐོང་ཅིག་བསྐྱེདཔ་ཨིན་ཟེར་ཞུ་ནི་ལགས། བརྩི་སྲུང་ཅིག་ཞུ་ནི་ལགས། ཨ་ནི་སྐབས་སུ་ལུ་ཏེ་ང་བཅས་ཁྲོམ་སྡེ་གི་མི་ག་ར་ཕྱི་ཁར་བཏོན། དེ་ལས་ང་བཅས་ཁོང་བདེ་སྲུངཔ་ཚུ་གིས་ཡང་ཏེ་ང་བཅས་ལུ་ཆ་རོགས་འབད། དེ་ལས་མི་སྡེ་གི་ནང་ལ་ལུ་ཅིག་གིས་ཏེ་རོགས་ཁས་བླངས་འབད་མི་གི་ལེ་ཤ་ཐོན་འོང་པ་ལགས། ཁོང་ང་བཅས་ག་ར་གིས་རབ་རུབ་བཏང་སྦེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འདྲེ་གེ་འདྲེ་གེ་བཏང་སྦེ་ང་བཅས་མི་སེར་རེ་རེ་བཞིན་དུ་གིས་ནཱ་དགེ་ལེགས་ཕུག་ལུ་སྡོད་མི་མི་སྡེ་ནང་སྡོད་མི་ག་ར་གིས་འགན་ཁུར་འདི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་རེས་ང་བཅས་ར་གི་ཁྲོམ་གྱི་དབང་ཐོག་ལས་འདི་ཕྱགས་སྙིགས་འདི་ཕྱགས་ད་འོང་པ་ལགས་ཉིནམ་གཅིག་ནང་། ཏེ་ནངས་པ་འགྱོཝ་ད་ལུ་ཕྱགས་སྙིགས་འདི་ཏེ་ད་རུང་ཁ་ཙ་མ་ཕྱགས་བཟུམ་ཅིག་སྦེ་ར་དེ་སྦེ་ར་སྡོད་འོང་ཟེར་ཞུ་ནི་སྦེ། ཨ་ནི་འབདཝ་ད་ང་བཅས་ཁྲོམ་གྱི་རྐྱངམ་ཅིག་མེན་ཞིནམ་ལས་ཏེ་མི་སྡེ་ནང་སྡོད་མི་མི་རེ་རེ་བཞིན་དུ་ལུ་འགན་ཁུར་ཅིག་མི་ཕོག་པས་ག་ཟེར་བའི་གི་ང་ར་གི་ཏེ་མནོ་བསམ་དེ་སྦེ་བཏངམ་ཨིན་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་ནཱ་གི་ཁ་ཐུག་ལས་ད་ད་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ཡོད་ག། ད་ལྟོ་ཚུན་ཚོད་ཀྱི་ལཱ་གི་གྲུབ་འབྲས་འདི་བ་ལྷགཔ་སྦེ་ཏེ་ཤུལ་མ་གི་ཏེ་གོ་རིམ་གཉིས་པ་དང་གསུམ་པ་འདི་ཚུ་གི་ནང་ལུ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་ལགས། ལགས། མ་པ་ད་རེས་ང་བཅས་ཁྲོམ་ལྟེ་བ་ནང་ལུ་སྦེ་ཏེ་ཡར་རྒྱས་གོང་འཕེལ་ བཏང་དོ་ཟེར་ཞུ་ནི་ཨིན་ལགས། ཁྲོམ་ལྟེ་བ་འདི་ཏེ་འདི་དང་ཕུ་གི་ཁྲོམ་ཅིག་འབད་ནི་དེ་གིས་འདི་ནང་མཐུན་རྐྱེན་ཚུ་ཏེ་ལེགས་ཤོམ་ཅིག་མེད་ཟེར་ཞུ་ནི། ཡོད་ས་ཅི་རུང་ཏེ་གནམ་མེད་ས་མེད་སྟབས་མ་བདེཝ་ཏེ་ལམ་ཅིག་འབད་རུང་གནམ་མེད་ས་མེད་འདི་དང་ཕུ་གི་ལམ་ཅིག་སྦེ་རྐང་ལམ་ཅིག་འབད་རུང་འདི་དང་ཕུ་གི་རྐང་ལམ་ཅིག་སྦེ་འབདཝ་ད་ཨ་ཙི་ཙི་ཁྲོམ་ནང་འཁོད་ནང་ཉེན་ཁ་དུམ་གྲ་ཅིག་ཡོདཔ་ཨིན་ཟེར་ཞུ་ནི་ཨིན་ལགས། དེ་ག་ར་ང་བཅས་ར་གིས་ད་རེས་ཕེསི་བའི་ཕེསི་སྦེ་ཏེ་གཙོ་རིམ་སྒྲིག་སྦེ་ཏེ་ད་ལྟོ་ཨ་ནི་སྣུམ་འཁོར་ཊཱག་པར་ཀིང་ཧེ་མ་བཞག་ས་ཡོདཔ་ཨིན་ལགས། ཏེ་ཨ་ནི་ནང་ང་བཅས་ག་ར་ལམ་རྒྱ་ཆེཝ་སྦེ་ར་བཟོཝ་ཨིན་ཟེར་ཞུ་ནི། ཨ་ནཱ་ལས་འགོ་བཙུགས་ཏེ་ང་བཅས་ར་གི་ཁྲོམ་སྡེ་སྦུག་ན་ར་ཏེ་ཧེ་མ་བེ་སི་ཀོབ་བཏོན་ས་གི་ས་གོ་ནང་ང་བཅས་ཀྱི་ཅིལ་ཌེནསི་པཱརཀ་ཟེར་ཏེ་ཨ་ལུ་རྩེདམོ་རྩེ་ས་གི་ས་གོ་ཅིག་བཟོ་དོ་ཟེར་ཞུ་ནི་ཨིན་ལགས། དེ་ལས་ད་རེས་ཨིན་ཊི་གེ་རེ་ཊེཌ་བེ་ཇི་ཊེ་བཱལ་ཤེཌ་ཟེར་ཏེ་ང་བཅས་ཚོད་བསྲེ་ཁྲོམ་འདི་ཏེ་ཧེ་མ་གི་ནང་ལས་ཏེ་ད་ཕར་གསརཔ་ནང་སྤོ་ནི་གི་དུས་ཚོད་གནམ་མེད་ས་མེད་ནཱ་ཏེ་ར་རན་དོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་གི་ད་རེས་ཆུ་ཚོད་འཁོར་ལོ་སྦོམ་ཤོས་ཅིག་ཡོདཔ་ཨིན་ལགས། སྦོམ་ཨ་ནི་ནང་ཡང་ཏེ་ང་བཅས་ད་རེས་འཆར་གཞི་བརྩམ་དོ་ལགས། འདི་ནང་ས་གོ་ནང་ང་བཅས་ག་རི་བཞག་ས་གི་བཟོ་ན་ཡང་ཅིན་མེན་དེ་སྦེ་ར་སྟོངམ་སྦེ་བཞག་ན་ཨ་ནི་ཚུ་ཡང་ཏེ་ང་བཅས་ཀྱིས་བལྟ་བའི་སྒང་ར་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས་ཁྲོམ་དཔོན། ད་ད་ལྟོ་ཏེ་དགེ་ལེགས་ཕུག་ལུ་རྐང་འཁོར་བཏང་ནི་དང་ཏེ་ལམ་འགྱོ་ས་གི་ས་གོ་ཅིག་བཟོ་སྟེ་ཡོད་པའི་སྐོར་ལས་དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི། འཕྲོ་མཐུད་དེ་ཏེ་རྒྱལ་སྤྱི་གི་གནས་ཚུལ་འདི་ཚུ་ཞུ་གེ། ཐའི་ལེནཌ་གི་རྒྱལ་ས་བེང་ཀོག་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་ལས་བྱུང་ཡོད་མི་ BA.2.75.2 ཟེར་མི་འདི་ཐོན་ཡོདཔ་སྦེ་སྙན་ཞུ་འབད་ནུག། ཏེ་སྨན་ཁང་གཅིག་ནང་ལས་སྙན་ཞུ་འབད་དེ་ཡོདཔ་ད་ནད་འབུབ་འདི་གཅིག་ལས་གཅིག་ལུ་འབོ་ནི་གི་ཉེན་ཁ་ཆེ་སུ་སྦེ་ཡོད་མི་ཅིག་ཨིནམ་སྦེ་བཀོད་དེ་ཡོདཔ་ཨིན་མས། མཁས་མཆོག་ཚུ་གིས་ནད་འབུབ་འདི་འགོ་དང་པ་ར་རྒྱ་གར་ལུ་སྤྱི་ཟླ་ལྔ་པའི་ནང་བརྟག་དཔྱད་འབད་ཡོདཔ་ད་དེ་སྒང་ནད་འབུབ་ཨོ་མི་ཀྲོན་གྱི་རྣམ་པ་གཞན་ཚུ་དང་ཕྱདཔ་ད་མགྱོགས་སུ་སྦེ་མཆེད་འགྱོ་དོ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་ནད་འབུབ་ BA.2.75 དེ་ཡང་རྣམ་པ་འགྱུར་ཡི་ར་འགྱོ་དོ་ཡོདཔ་ཨིནམ་ད་དེ་ཚུ་གི་གྲས་ལས་གཅིག་ནད་འབུབ་ BA.2.75.2 ཟེར་མི་དེ་ཨིནམ་སྦེ་བཀོད་ནུག། ཏེ་ཁ་ཙ་ཁ་ཉིནམ་ཅིག་ཁར་རྒྱ་ནག་གི་ཞིབ་འཚོལ་སློབ་སྡེ་ནང་ལས་མཁས་པ་ཅིག་གིས་ནད་འབུབ་གསརཔ་འདི་སྨན་ཁབ་ཚུ་གིས་བཀག་མ་ཚུགས་མི་ད་ལྟོ་ཚུན་ཚོད་ཀྱི་ནད་འབུབ་ཚུ་གི་གྲས་ལས་སྡུག་ཤོས་ཅིག་ཨིནམ་སྦེ་སླབ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ནད་འབུབ་འདི་རྒྱ་གར་ལུ་བརྟག་དཔྱད་འབད་བའི་ཤུལ་ཅི་ལི་དང་ཨིང་ལེནཌ་དེ་ལས་སིང་ག་པོར་དང་སི་པེན་འཇར་མ་ནི་དང་ཐའི་ལེནཌ་ཚུ་ནང་མཆེད་འགྱོ་སྟེ་ཡོདཔ་ཨིན་མས། མཁས་མཆོག་ཚུ་གིས་འབད་བ་ཅིན་ནད་འབུབ་ BA.2.75.2 དེ་ཡང་རྣམ་པ་འགྱུར་ཡི་ར་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ད་རེས་རྒྱ་གར་མ་ཧཱ་རཱཤ་ཊ་ལུ་ནདཔ་གི་དཔེ་ཚད་བསྡུ་ཡོད་མི་ཚུ་བརྒྱ་ཆ་90ནད་འབུབ་ BA.2.75 དང་དེ་གི་རྣམ་པ་འགྱུར་མི་ཚུ་ཨིནམ་སྦེ་མཐོང་ནུག། ཏེ་མཁས་མཆོག་ཚུ་གིས་བཤད་མི་ནང་ནད་འབུབ་འདི་རྣམ་པ་འགྱུར་ཡི་ར་འགྱོ་ནི་ཨིནམ་ལས་ཤུལ་ལས་ད་རེས་ཡོད་པའི་སྨན་ཁབ་ཚུ་ཡང་དུས་མཐུན་འབད་དེ་ར་བཟོ་དགོཔ་ཐོན་འོང་ཟེར་ཉེན་བརྡ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཐའི་ལེནཌ་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ད་རུང་ར་གནོད་པ་སྦོམ་སྦེ་བཀལ་དོ་ཡོདཔ་ཨིནམ་ད་ཏེ་ཁ་ཙ་ཕྱི་རུ་ལས་བེང་ཀོག་གི་ཁྲོམ་སྡེ་ལེ་ཤ་ཅིག་ནང་ལུ་ཆུ་རུད་ཐོན་ཏེ་ཡོདཔ་ཨིན་མས། ཐའི་གི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱལ་ཁབ་དེ་ནང་ལུ་གཟའ་ཟླཝ་ཚུན་ཚོད་ར་ཆརཔ་ཤུགས་སྦེ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་འདུག་ཟེར་ཨིན་མས། ཐའི་གི་རྒྱལ་ས་ལུ་ཆུ་རུད་ཐོན་མི་དེ་གིས་སྣུམ་འཁོར་དེ་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ཡོདཔ་མ་ཚད་གཙུག་ལག་སློབ་སྡེ་དང་སློབ་གྲྭ་ཚུ་སྒོ་བསྡམས་ཏེ་སྦེ་བཞག་དགོཔ་ཐོན་ནུག། རྒྱལ་ཁབ་དེ་ནང་གི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ད་རུང་ར་གཟའ་ཟླཝ་ཚུན་ཚོད་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་སྦེ་ཡོད་མི་དེ་གིས་གནོད་པ་དེ་ཧེང་སྐལ་ར་བཀལ་ནི་བཟུམ་ཅིག་འདུག། ཨིན་རུང་བེང་ཀོག་མངའ་སྡེའི་སྤྱི་ཁྱབ་ཀྱིས་ཆུ་རུད་དེ་བཀག་ནི་གི་དོན་ལུ་ཆུ་འཁྱིལ་ཏེ་ཡོད་པའི་གི་ཁྲོམ་ཚོགས་ཚུ་གི་ནང་ལུ་ཆུ་རྩ་བཏང་ནི་གི་འཕྲུལ་ཆས་དྲུག་འབག་འོང་གེ་ཟེར་སླབ་སྟེ་ཡོདཔ་ཨིན་པས། ཏེ་བེང་ཀོག་ལུ་ཆུ་རུད་དེ་ཡང་དུས་ཅི་སྤྱི་ཟླ་བདུན་པ་མཇུག་བསྡུ་ཁམས་ཅིག་ལས་ཐོན་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་གཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་སྤྱི་གཞིས་དགོན་པའི་མཁན་པོ་དང་ཧོང་ཚོ་ཕན་བདེ་ཁའི་བླམ་ལུ་བཀྲ་ཤིས་ལེགས་དར་གནང་ནུག། ལོ་དག་པ་ཅིག་གི་རྒྱབ་ལས་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་འཕྲུལ་ཆས་དེ་རྒྱལ་ཁབ་ནང་འཁོད་ལུ་བཟོ་མི་དེ་ལག་ལེན་འཐབ་ཚུགས་པའི་རེ་བ་འདུག། ཐའི་ལེནཌ་གི་རྒྱལ་ས་བེང་ཀོག་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་ལས་འགྱུར་ཏེ་ཡོད་མི་ BA.2.75.2 ཟེར་མི་དེ་ཐོན་ཡོདཔ་སྦེ་སྙན་ཞུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ལྷན་ཁག་དང་ལས་ཁུངས་ལས་འཛིན་དང་སྒེར་སྡེ་ཁག་ལས་ཡོད་པའི་མི་མང་གསལ་བསྒྲགས་དང་གཞན་ལས་རིམ་དེ་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་1300 དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གླར་རྒྱུག་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་1ལས་ཕྱི་རུ་ཆུ་ཚོད་5ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་གོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་02-323-111ཡང་ན་02-323-225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རིམ་2023ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་02-328-4700གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanoye.orgགི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022སྤྱི་ཟླ་9པའི་སྤྱི་ཚེས་23ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMSགི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-326-822དང་326-823གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོབ་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་གོ་ཐལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་བཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགོད་ཚད་BBPL་གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཕར་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་རྐང་ལུང་གི་ཁྲོམ་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་གནམ་ལོ་2006་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་ལོ་ངོ་15་དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ང་བཅས་ར་རྐང་ལུང་གི་ཁྲོམ་སྡེ་ནང་ལུ་ཏེ་ཚོང་ཁང་ཆ་ཁྱབ་ཀྱི་ཚོང་ཁང་ནང་ལུ་ཏེ་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་ཏེ་ཟ་ཁང་འབད་རུང་འདྲ་ད་ཆང་བཙོང་ནི་གི་རིགས་འདི་ཚུ་འདི་མ་པ་ལས་བཙོང་ནི་མེདཔ་སྦེ་ཏེ་ད་རིས་འབད་བའི་སྒང་ལས་ཏེ་ལོ་ངོ་15་དེ་ཅིག་ཡར་སོང་སྟེ་འདུག་ཟེར་ཞུ་ནི། ཨིན་རུང་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲལ་ཁམས་ཅིག་ཁར་ལུ་ལོག་སྟེ་ར་ཆང་འདི་བཙོང་ནི་གི་གནང་བ་འདི་ག་ར་ལུ་བྱིན་པའི་གི་སྐབས་ལུ་ཏེ་ཕར་ཁྲོམ་ཁ་ལུ་རྐང་ལུང་གི་ཁྲོམ་ཁ་ལུ་བཟུམ་ཅིག་འབད་དེ་འབད་ཞུ་རུང་ཏེ་མི་འདི་ཚུ་གི་ཁ་ཐུག་ལས་ཁོང་ཟ་ཁང་འདི་ཚུ་གི་ཁ་ཐུག་ལས་སྦེ་ད་ཆང་བཙོང་ནི་འདི་ལོག་སྟེ་ཏེ་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་གཙོ་བོ་ར་ཧེ་མ་ག་དེ་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ར་རྫོང་ཁག་བདག་སྐྱོང་དང་དེ་ལས་ཏེ་རྐང་ལུང་ཁྲོམ་སྡེ་ནང་ལུ་ཡོད་མི་གི་ཚོང་པ་ཆ་ཁྱབ་དེ་ལས་ཉེ་འདབས་ལུ་ཡོད་པའི་གི་ང་བཅས་ར་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ད་འདི་ནང་ལུ་བདག་སྐྱོང་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་གསུང་གྲོས་གནང་སྟེ་གིས་སྦེ་འདི་ནང་ལུ་ཆང་འདི་བཙོང་ནི་མེདཔ་བཟོ་བཟོཝ་ཨིན་ན། ད་རིས་ལོག་སྟེ་བཙོང་སྟེ་འོང་པའི་གི་སྒང་ལས་ཏེ་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་འབྱུང་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་རྐང་ལུང་རྒེད་འོག་གི་རྒཔོ་ཏེ་ཀུན་བཟང་རྡོ་རྗེ་ཨིན་ཟེར་ཞུ་ནི། དེ་ལས་ཚོང་པ་གི་ཁ་ཐུག་ལས་འབད་བ་ཅིན་ཏེ་ཕུར་པ་འཕྲིན་ལས་ཏེ་ཕར་རྐང་ལུང་ཏེ་ཁྲོམ་སྡེ་ནང་ལུ་ཏེ་ཚོང་པ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་གནས་ཚུལ་བསྡུ་ལེན་འབད་མི་ཏེ་བསོད་ནམས་དར་རྒྱས་ཏེ་ཁོང་གསུམ་ད་རིས་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་དྲི་བ་འདི་ནཱ་ཏེ་རྐང་ལུང་རྒེད་འོག་གི་རྒཔོ་ལུ་ཞུ་དགོ་པས་ལགས། ད་ཧེ་མ་འདི་ནང་ལུ་གསུང་གྲོས་ཅིག་གནང་བའི་གི་སྐབས་ལུ་ད་འདི་ནང་ལུ་ང་བཅས་ར་ཏེ་འགན་འཛིན་ཅིག་ཏེ་འདི་ནང་ལུ་ང་བཅས་ར་ཏེ་འབད་བཏུབ་མ་བཏུབ་འདི་ཚུ་གསུང་གྲོས་གནང་བའི་གི་སྐབས་ལུ་ཆང་འདི་ཏེ་བཙོང་ནི་མེདཔ་སྦེ་ཏེ་ག་དེ་སྦེ་གནང་བ་ཅིག་ག་དེ་སྦེ་ཐོབ་ཅི་ག། ང་བཅས་ར་ཁོང་མི་འདི་ཚུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་ཤེས་རབ་རྩེ་མཐོ་རིམ་སློབ་གྲྭ་གི་བདག་སྐྱོང་གི་ཁ་ཐུག་ལས་འབད་རུང་འདྲ་ག་ར་འཛོམས་ཏེ་གིས་སྦེ་གསུང་གྲོས་ཅིག་ག་དེ་སྦེ་གནང་སྟེ་གིས་སྦེ་འདི་ནང་ལུ་ཏེ་ག་ཅི་ག་ཅི་འདྲཝ་ར་ཁྱད་དེ་ཡོདཔ་ཨིན་ན། ད་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། སློབ་དཔོན་འཕྲིན་ལས་ལགས། ད་ང་རའི་ཁ་ཐུག་ལས་ད་ངོ་སྤྲོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་གསུང་གྲོས་གནང་དགོ་མི་གི་དམིགས་ཡུལ་ངོ་མ་ར་ཏེ་ང་བཅས་ར་རྐང་ལུང་རྒེད་འོག་ལུ་ཏེ་ཆང་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཨ་ཙི་རེ་ད་རིས་ནངས་པ་བྱུང་སྟེ་གིས་ཡོད་པ་ལས་བརྟེན་ཏེ་གིས་སྦེ་འདི་ཏེ་ནཱ་གིས་ང་བཅས་ལུ་དྲི་བ་ཅིག་བཀོདཔ་ཨིན་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་འདི་བཅའ་ཁྲིམས་དང་ང་བཅས་ར་རྒེད་འོག་གི་ཁ་ཐུག་ལས་ཨ་ནི་བཟུམ་སྦེ་ང་བཅས་ར་འདི་བཟུམ་སྦེ་ད་རྒེད་འོག་མེན་མས་ལགས། ད་རྫོང་ཁག་ཁ་ཐུག་ལས་ར་ཨིན་མས་ལགས། རྫོང་ཁག་ཁ་ཐུག་ལས་ནཱ་ང་བཅས་ལུ་ནཱ་རྐང་ལུང་ལུ་སྟབས་མ་བདེཝ་འབྱུང་ནི་མས་ཟེར་འདི་ཁོང་གི་ཁ་ཐུག་ལས་ཐུགས་རྗེ་གནང་ཞིནམ་ལས་ཧེ་མ་ལོ་ངོ་15་གི་ཧེ་མ་ཨིན་མས་ལགས། ཏེ་ཐུགས་རྗེ་གནང་ཞིནམ་ལས་ཏེ་ཆང་གི་བཀག་དམ་འདི་འདི་ཁར་བཟོ་བཟོཝ་ཨིན་མས་ཟེར་ཞུ་གེ་ཟེར་ཞུ་ནི་ལགས། ལགས། ད་བཟོཝ་ད་ལས་ཏེ་ང་བཅས་ར་ནང་ཧེ་མ་ར་ང་བཅས་ར་རྒེད་འོག་ནང་འཁོད་ནང་ལུ་ང་བཅས་རྒེད་འོག་ལུ་སྦེ་གསུང་གྲོས་གནང་ཞིནམ་ལས་ལགས། དེ་ལས་རྒེད་འོག་ལས་སྦེ་ཏེ་ང་བཅས་ར་བརྒྱུད་དེ་གིས་སྦེ་ཏེ་རྫོང་ཁག་ཚོགས་འདུ་ལུ་སྦེ་གསུང་གྲོས་གནང་སླབ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་ཁར་ཨ་ལུ་ཚུ་ཨ་ཙི་ཅིག་ད་འདི་ཁར་ང་བཅས་ར་ནཱ་མཐོ་རིམ་སློབ་གྲྭ་འདི་ནཱ་ང་བཅས་ར་རྐང་ལུང་ལུ་གཞི་བཙུགས་ཚར་ཞིནམ་ལས་ཏེ་སྟབས་མ་བདེཝ་ཨ་ཙི་བྱུང་བྱུངམ་མས་ལགས། ཨ་ལུ་ཚུ་གིས་ཆང་འཐུང་སྟེ་གིས་སྦེ་དང་པ་ར་ང་གིས་གོ་དོ་བཟུམ་ཅིག་འབད་བ་ཅིན་དང་པ་ར་ནཱ་གཡུས་ཁ་གི་མི་ཚུ་དང་གཅིག་ཁར་ཆང་འཐུང་། དེ་ལས་གཡུས་ཁ་གི་མི་དང་གཅིག་ཁར་ད་རུང་ད་ཁོང་གི་ད་ཀོ་ལེཇ་ཨ་ལུ་ཚུ་དང་གཅིག་ཁར་སྟབས་མ་བདེཝ་ཐོན་ཏེ་གིས་སྦེ་དེ་ལས་ནཱ་རྒེད་འོག་ལུ་སླབ། རྒེད་འོག་གིས་སྦེ་ཏེ་ང་བཅས་ར་རྫོང་ཁག་ཚོགས་འདུ་ལུ་སྦེ་གསུང་གྲོས་གནང་སྟེ་འབདཝ་ད་ལུ་ཏེ་ཕར་རྫོང་ཁག་ལུ་སྦེ་གསུང་གྲོས་གནང་རུང་ཏེ་གནངམ་ད་ལུ་ང་བཅས་ར་ད་རྐང་ལུང་བཟུམ་ཅིག་འབད་བ་ཅིན་མ་འོངས་པ་ལུ་ཏེ་ང་བཅས་ར་ནཱ་ཤེས་རིག་གི་ལྟེ་བ་ཅིག་འབྱུང་ནི་གི་འོས་འབབ་སྦོམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ལས་ར་ང་བཅས་ར་བཀག་དམ་འབད་བ་ཅིན་ཏེ་ལེགས་ཤོམ་ཅིག་འོང་ནི་མས་ཟེར་ཐུགས་རྗེ་སྦོམ་གནང་ཞིནམ་ལས་ཏེ་ང་བཅས་ར་རྐང་ལུང་ལུ་བཟུམ་ཅིག་འབད་བ་ཅིན་ ཏེ་དེ་སྦེ་ཏེ་བཀག་དམ་འབད་འབདཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་རྐང་ལམ་བཟུམ་ཅིག་འབད་བ་ཅིན་འདི་ཁར་ང་བཅས་ར་རྒེད་འོག་གི་སྔོན་མ་གི་རྒཔོ་ཨོ་རྒྱན་རྡོ་རྗེ་གི་སྐབས་ལུ་ཨིན་ལགས་འདི། ལགས། ཏེ་ཁོ་གིས་ང་ལུ་ག་དེ་སྦེ་སླབ་དེས་སྨོ་ཟེར་བ་ཅིན་ང་གིས་གོ་དོ་བཟུམ་ཅིག་འབད་བ་ཅིན་ཏེ་ཁོ་གིས་འབད་བ་ཅིན་ཏེ་ང་བཅས་ར་ནཱ་རྐང་ལམ་བཟུམ་ཅིག་འབད་བ་ཅིན་ད་ལྟོ་ར་ང་བཅས་སློབ་གྲྭ་ཆུང་བ་ཁག་གསུམ་དེ་ཅིག་ཡོད། སློབ་གྲྭ་བར་མ་ཅིག་ཡོད། ཏེ་སློབ་གྲྭ་ལྟེ་བ་ཅིག་འོང་དོ། དེ་ལས་ད་རུང་གཞན་ཅིག་ད་རིས་འབད་བ་ཅིན་ད་ང་བཅས་ནཱ་འབད་བ་ཅིན་ཏེ་བཤད་གྲྭ་ཁག་གཉིས་དེ་ཅིག་ཡོད་པས། དེ་ལས་ཨ་ནི་བཟུམ་སྦེ་འོང་ནི་གི་སྔོན་མ་ལས་ར་ཡོདཔ་འོང་ནི་མས་པ་ལགས། ཏེ་ལགས། སྲིད་བྱུས་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ལྟོ་ལས་བཀག་དམ་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་ཏེ་ཁོང་གསུང་ནི་གནང་ཞིནམ་ལས་དེ་ལས་འདི་ཁར་བཀག་དམ་གནང་ད་ནུག་ཟེར་ཞུ་ནི་ལགས། གནངམ་ད་ལུ་ཡང་འདི་ཁོང་གིས་ཕྱག་འདི་ག་ཏེ་ལུ་གཞི་འདི་ག་ཏེ་ལུ་བཞག་སྟེ་གིས་སྦེ་གནང་གནངམ་ཨིན་མས་ག་ཟེར་བ་ཅིན་ཏེ་གཞི་འདི་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་ཏེ་རྫོང་དང་སློབ་གྲྭ་གི་མཐའ་འཁོར་སྦོ་ལོགས་ཁ་ལུ་ཏེ་ཆང་བཙོང་ཐངས་མི་ཆོག་ཟེར་འདི་ཡོདཔ་ལས་བརྟེན་ཏེ་གིས་སྦེ་འདི་གསུང་གྲོས་གནང་གནངམ་ཨིན་ཟེར་ང་ལུ་དེ་སྦེ་བཤད་དེས་ཟེར་ཞུ་ནི་ལགས། ལགས། ད་འདི་མ་པ་གསུང་གྲོས་ཅིག་རྫོང་ཁག་ཚོགས་འདུ་ནང་ལས་ར་བརྒྱུད་དེ་གིས་སྦེ་གསུང་གྲོས་གནང་གནངམ་ཨིན་ན། ཡང་ཅིན་ད་ཁོ་ར་ནང་དོ་རྐྱངམ་ཅིག་ཚོང་དཔོན་དང་དེ་ལས་ཏེ་ང་བཅས་ར་ཤེས་རབ་རྩེ་མཐོ་རིམ་སློབ་གྲྭ་གི་བདག་སྐྱོང་དེ་ལས་ཕར་ཚོང་པ་ཆ་ཁྱབ་དེ་ལས་རྒེད་འོག་གི་ཏེ་བདག་སྐྱོང་ཚུ་དང་གཅིག་ཁར་ལུ་རྐྱངམ་ཅིག་གསུང་གྲོས་གནང་ནུག་ག། ཡང་ཏེ་རྫོང་ཁག་ཚོགས་འདུ་ལས་བརྒྱུད་དེ་གིས་སྦེ་ར་གསུང་གྲོས་གནང་སྟེ་གིས་སྦེ་ཏེ་གྲོས་གཞི་ཅིག་ར་བཏོན་ཏེ་གིས་སྦེ་ཡོདཔ་ཨིན་ན། འདི་ཚུ་ག་དེ་སྦེ་ཨིན་ན་ཅིག་ལགས། གྲོས་གཞི་བཏོན་ཏེ་ར་ཡོད་ཟེར་མས་ལགས། རྒེད་འོག་ཚོགས་སྡེ་ལས་ཀྱི་སྦེ་རྒེད་འོག་ཚོགས་སྡེ་ལུ་གསུང་གྲོས་གནང་། རྒེད་འོག་ཚོགས་སྡེ་ལས་སྦེ་ཏེ་རྫོང་ཁག་ཚོགས་འདུ་ལུ་སྦེ་གསུང་གྲོས་གནང་སྟེ་གིས་སྦེ་ཏེ་དེ་སྦེ་ར་བརྒྱུད་དེ་གིས་སྦེ་གསུང་གྲོས་གནང་གནངམ་ཨིན་ཟེར་མི་འདི་དེ་སྦེ་གོ་བ་སྤྲོད་དེས་ཟེར་ཞུ་ནི་ལགས། ལགས་སོ། ལགས་སོ། ད་དྲི་བ་འཕྲོ་མཐུད་དེ་ར་ནཱ་ཏེ་ང་བཅས་ར་ཏེ་ཆ་རོགས་བསོད་ནམས་དར་རྒྱས་ཏེ་ཕར་གནས་ཚུལ་བསྡུ་ལེན་པ་ལུ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཕར་ཏེ་རྐང་ལམ་གྱི་ཁྲོམ་ཁ་ལུ་ཏེ་ང་བཅས་ར་ཕར་ཏེ་རྒྱང་བསྒྲགས་ལས་འཛིན་གྱི་ཡིག་ཚང་ཡང་ཕར་སྦོ་ལོགས་ཁར་ར་འབད་འབདཝ་ད་ལུ་ནཱ་གི་གནས་སྟངས་ཅིག་ལེགས་ཤོམ་སྦེ་ར་མཐོང་མཐོང་ལགས། ད་ཆང་འདི་ཚུ་བཙོང་ནི་འགོ་བཙུགས་ནུག་ག། ཆང་འདི་ཚུ་བཙོང་ནི་འགོ་བཙུགས་ཞིནམ་ལས་འདི་ནང་ལུ་ཏེ་ཆང་འཐུང་མི་རེ་འབད་རུང་འདྲ་ཆང་ལག་ལེན་འཐབ་མི་འབད་རུང་འདྲ་འདི་ཉེ་འདབས་ཀྱི་མི་སེར་འདི་ཚུ་འདུག་ག། ཡ་དེ་ལས་གནས་སྟངས་ཅིག་ག་དེ་སྦེ་འདུག་ལགས་ཕར། ལགས་བཀའ་དྲིན་ཆེ་ལགས། ད་མ་གཞི་ཏེ་ང་བཅས་ཏེ་གཞུང་གི་ཁ་ཐུག་ལས་ཏེ་བཀའ་རྒྱ་གནང་བཞིན་དུ་རུང་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ད་དབྱིན་ཟླ་དྲུག་པ་ཟླཝ་དང་པའི་དབྱིན་ཟླ་དྲུག་པ་དེ་ཅིག་ཁ་ལས་ཏེ་ཁོང་ཏེ་ཆོག་ཐམ་འདི་ཏེ་སྤྲོད་ཆོགཔ་སྦེ་གནང་བ་འབྲེལ་ཏེ་གིས་སྦེ་ཏེ་ཡི་གུ་ཡང་དེ་སྦེ་འདུག་ཟེར་ཞུ་ནི་ལགས། བཀྲམ་སྤེལ་འབད་དེ་གིས་ལགས། ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ད་རིས་འབདཝ་ད་ལུ་ཧ་ལམ་ཟླཝ་གསུམ་དེ་ཅིག་གི་རྩིས་ཡར་སོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་མ་གཞི་ད་ནཱ་རྐང་ལུང་གི་ཏེ་སྔོན་གོང་ལས་ར་ཏེ་ཆང་བཙོང་མ་ཆོགཔ་སྦེ་དེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ད་རོགས་ཀྱིས་བཀའ་ཡར་ལས་ཏེ་བཀའ་གནང་བཞིན་དུ་ཏེ་ཆོག་ཐམ་འདི་ཚུ་ལེན་མི་འདི་ཏེ་མ་མཇལ་ཟེར་ཞུ་ནི་ལགས། ཨིན་རུང་འཕྲལ་ཁམས་ཅིག་ད་ཧ་ལམ་ད་བདུན་ཕྲག་འབད་བ་ཅིན་བདུན་ཕྲག་གཉིས་གསུམ་དེ་ཅིག་ཡར་སོ་ལགས། ལགས། ཏེ་རོགས་ནཱ་གི་ཏེ་རྐང་ལུང་ནང་ཡོད་མི་འདི་ཚུ་གིས་ཏེ་ཚོང་པ་འདི་ཚུ་གིས་ཏེ་ཆོག་ཐམ་ལེན་ས་ལས་ལེན། ཏེ་ད་རེས་ཡང་ཏེ་ལེན་པའི་གི་གནས་སྟངས་ཏེ་དེ་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། ཏེ་རོགས་ཁོང་གིས་ཏེ་ང་བཅས་ཡོངས་འབྲེལ་ནང་ལས་ཕར་ཏེ་ཆོག་ཐམ་འདི་ཚུ་ལེན་ནི་གི་ཐབས་ལམ་འདི་ཚུ་སྒྲིག་སྟེ་གིས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་རེས་ཏེ་ནཱ་གནས་སྟངས་ཅིག་ཏེ་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་གནས་ཚུལ་ཡང་ཏེ་ཁ་ཙ་ཁ་ཉིནམ་ནང་ལས་ཕར་ཕུལ་ཡི་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚོང་ཁང་ནང་ལས་ཕར་བཤལ་བལྟ་སྦེ་འབདཝ་ད་ལུ་ཏེ་རོགས་སིལ་ཚོང་འབད་མི་ཡང་འདུག་ལགས། ཏེ་ལགས། བུང་ཚོང་འབད་དེ་སྦེ་ཏེ་ཧོལ་སེ་ལར་ཟེར་སླབ་མི་སྨོ་ཨིང་སྐད་ནང་འབད་བ་ཅིན། ལགས། ཏེ་དེ་བཟུམ་མའི་གི་ཏེ་ནཱ་རོགས་ཟ་ཁང་གི་ཁ་ཐུག་ལས་འབད་དེ་འབད་རུང་ཏེ་ཁོང་ར་གིས་ཏེ་སྔོན་མ་མེད་པའི་གི་ཨ་རྟག་ད་ཆང་འདི་ཚུ་ཡང་འདི་ནང་ལུ་བཀྲམ་སྟེ་གིས་སྦེ་ཏེ་རོགས་འོང་མི་འདི་ཚུ་ཡང་ཏེ་འཐུང་ཆོག་ཆོག་སྦེ་དེ་སྦེ་འདུག་ཟེར་ཞུ་ནི་ལགས། ལགས། ཏེ་ང་བཅས་ཀྱིས་ཨ་ནི་སྦེ་ཏེ་འཐུང་མི་གི་ཐད་ཁར་ཞུ་དོ་ཅིག་འབད་བ་ཅིན་ཏེ་ད་རེས་མ་པ་ནཱ་ཞུ་དགོཔ་ཅིག་མིན་འདུག། ཏེ་ནཱ་ཏེ་ང་བཅས་ཀྱིས་ཏེ་མཐོང་སྟེ་འདི་མ་མཐོང་། ཨིན་རུང་ང་བཅས་ཀྱིས་མི་ཚུ་གཅིག་ཁར་འབྲེལ་བ་འཐབ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ནཱ་གི་མཐོ་རིམ་སློབ་གྲྭ་གི་ཨ་ལོ་འདི་ཚུ་གིས་འཐུང་འཐུངམ་གི་ལོ་རྒྱུས་འདི་ཚུ་ཡང་དེ་སྦེ་ཏེ་ཤེསཔ་ཨིན་མས་ཟེར་ཞུ་ནི་ལགས། ལགས། ཏེ་ང་བཅས་སྤྱིར་བཏང་ཏེ་ནཱ་ལས་ཕར་ཡོད་མི་གི་མི་འདི་ཏེ་འཐུང་ནི་གི་ཏེ་རོགས་སླབ་དགོཔ་ཅིག་ག་ནི་ཡང་མིན་འདུག། ཨིན་རུང་ཏེ་སློབ་ཕྲུག་ཨ་ལོ་འདི་ཚུ་ཡང་ཏེ་མཐོ་རིམ་སློབ་གྲྭ་གི་ཨ་ལོ་འདི་ཚུ་ཡང་ཏེ་ཁོང་ར་གིས་ཏེ་ཉོ་སྟེ་གིས་སྦེ་འཐུང་མི་གི་ལོ་རྒྱུས་འདི་ཚུ་ཁོང་གིས་ཤེསཔ་ཨིན་མས་ཟེར་ཞུ་གེ་ལགས། ད་ལྟོ་གི་ལགས། གནས་སྟངས་ནང་ཞུ་དོ་ཅིག་འབད་བ་ཅིན། ལགས། ད་ད་རིས་ང་བཅས་ར་གི་ཏེ་ཆང་འདི་ཚུ་ཏེ་གཞུང་གི་ཁ་ཐུག་ལས་སྦེ་ཏེ་ཟ་ཁང་དང་འདི་ཚུ་ལུ་ག་ར་གིས་ཏེ་བཙོང་ཆོགཔ་སྦེ་གནང་བ་བྱིན་ཞིནམ་ལས་ཚུར་ནཱ་བུ་གི་ཁ་ཐུག་ལས་ད་ཆང་འདི་ཚུ་ཏེ་ག་དེ་སྦེ་བཙོང་ནི་འགོ་བཙུགས་ཡི་ག། ཅིག་སྔོན་མ་དང་འདི་བཟུམ་མའི་གི་གསུང་གྲོས་ཅིག་ཁོང་གི་ཁ་ཐུག་ལས་གྲོས་གཞི་ཅིག་བཏོན་ཏེ་གིས་སྦེ་ར་དེ་སྦེ་འདུག་ཟེར་བའི་གི་གནང་བ་ཅིག་ཡང་ནཱ་བུ་གི་ཁ་ཐུག་ལས་ཏེ་འདི་ནང་ལུ་གསུང་གྲོས་རེ་གནང་ཡི་ག། ཏེ་ཡང་ཅིན་ཐང་ཐང་ས་ར་ད་སྔོན་མ་ག་དེ་སྦེ་ཨིན་ན་ང་བཅས་མི་ཤེས་ཟེར་མནོ་སྟེ་གིས་སྦེ་ད་རིས་གཞུང་གིས་གནང་བ་བྱིནམ་ཅིག་ར་ང་བཅས་ཀྱིས་ཆང་འདི་བཙོང་ནི་འགོ་བཙུགས་ནི་ཨིན་ཟེར་ཏེ་འབད་ཞིནམ་ལས་ཚུར་ཏེ་ནཱ་བུ་གི་ཁ་ཐུག་ལས་ཆང་བཙོང་ནི་འདི་འགོ་བཙུགས་ཡི་ག། ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར། ལགས་སོ་ལགས། ནཱ་དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ཅིག་ནཱ་ད་རིས་ང་བཅས་རྐང་ལུང་ཚོང་པ་ཡོངས་ཀྱི་ཡོངས་ལས་ནཱ་ཏེ་ང་བཅས་ནཱ་རྒྱང་བསྒྲགས་ལས་ཁུངས་ཀྱིས་དེ་བཟུམ་གོ་སྐབས་གནང་མི་འདི་ལུ་ང་བཅས་ཚོང་པ་ཡོངས་ལས་ནཱ་རྒྱང་བསྒྲགས་ནང་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་གི་དྲི་བ་ལུ་ཐད་ཀར་དུ་ལན་ནཱ་ཞུ་ད་པ་ཅིན་ལགས། དང་ཅང་ཁམས་ཅིག་ཁར་ང་བཅས་ནཱ་རྒེད་འོག་ནང་ལུ་སྦེ་རྒེད་འོག་ཚོགས་འདུ་གི་འཐུས་མི་འདི་ཚུ་དང་ཏེ་ང་བཅས་ཚོང་པ་འདི་ཚུ་ ཏེ་ད་ང་བཅས་ཚོགས་པ་གསརཔ་ཏེ་ཚུགསཔ་ད་ལུ་འདི་ནང་ལུ་ང་བཅས་གསུང་གྲོས་ཅིག་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་གསུང་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ལ་ལུ་ཚོང་པ་འདི་ཚུ་གིས་ད་ང་བཅས་ག་དེ་སྨོ་ད་ཆང་གི་ལག་ཐམ་འདི་ཐོབ་ཅི། ཆོག་ཐམ་འདི་ཐོབ་ཅི། ཏེ་ཆང་འདི་ད་ང་བཅས་ཀྱིས་ག་དེ་སྦེ་ཨིན་ན་ཟེར་ཏེ་ནཱ་ང་བཅས་ལུ་རྒེད་འོག་གི་རྒཔོ་ལུ་ཞུཝ་ད་ལུ་ཏེ་རྒཔོ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་ཐོབ་དོ་བཟུམ་ཅིག་ར་ཡོད། ཏེ་ཨིན་ས་ཅིག་ར་འབད་རུང་ཏེ་ད་ལྟོ་ང་བཅས་ཐད་ཀར་དུ་ཕར་ཏེ་རྫོང་ཁག་ལས་སྦེ་ཏེ་བཀའ་རྒྱ་དང་ཏེ་ཡི་གུ་གི་ཐོག་ལས་ནཱ་བཀང་ལུང་རྒེད་འོག་ནང་ལུ་ཆང་འདི་ལོག་སྟེ་ར་བཙོང་ད་ཆི་ཟེར་མི་འདི་ཏེ་ང་བཅས་རྒེད་འོག་ནང་ལུ་ཡི་གུ་ཅིག་མ་ལྷོད། ཨ་ནི་འབད་ནི་དེ་གིས་ད་མ་ལྷོདཔ་ཅིག་གི་བར་ན་ད་ལྟོ་ཨ་ཙི་ཅིག་འཛེམ་སྟེ་བཞུགས་གནང་ཟེར་རོགས་རྒེད་འོག་གི་ཧོངས་ལས་ཏེ་དེ་བཟུམ་གྱི་ང་བཅས་བསམ་འཆར་ང་བཅས་ལུ་གསུངས་གནང་དེས་ལགས། ལགས། ད་ཨ་ནི་འབདཝ་ད་ད་ང་བཅས་ར་ལུང་ཕྱོགས་ཀྱི་བསྟན་རྒྱས་ལྷན་ཁག་གིས་འདི་ང་བཅས་ཆོག་ཐམ་འདི་ཚུ་ཏེ་སྤྲོད་ད་ནུག་ལགས། ཏེ་སྤྲོད་ཞིནམ་ལས་ཏེ་མི་འདི་ཚུ་གིས་ཡང་ད་ཆོག་ཐམ་འདི་ཐོབ་ཅི། ད་གནང་བ་ཐོབ་དོ་བཟུམ་ཅིག་ར་ཨིན་པས་ཟེར་མནོ། ཏེ་ལ་ལུ་རེ་རེ་གཉིས་གཉིས་ཀྱིས་ཏེ་བཙོང་ནི་ཡང་འགོ་བཙུགས་ཏེ་ཡོད་ལགས། ཏེ་ནཱ་ཆང་རི་ཊེ་ལར་གཉིས་དེ་ཅིག་ནཱ་ལྷོད་ཅི་ལགས། ལགས། ཏེ་ཨ་ནི་འབད་ནི་འདི་ཏེ་ད་རེས་ཀྱི་ང་བཅས་ཀྱི་གྲོས་བསྡུར་ནང་ལུ་ཏེ་ཨ་ནི་འདི་ཏེ་སེལ་ནི་གི་གོ་སྐབས་བཟང་པོ་ཅིག་ཨིན་པས་ཟེར་ཏེ་ང་ཡང་ནཱ་ད་ལྟོ་བཀང་ལུང་ཚོང་པ་ཡོངས་ཀྱི་ཏེ་ད་ལྟོ་ང་ངོ་ཚབ་སྦེ་ཚོགས་པ་སྦེ་ཕྱག་ཞུ་དོ་ལགས། ལགས། ཏེ་ཨ་ནི་གོ་སྐབས་གནང་མི་འདི་ང་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། ད་ཏེ་བཀང་ལུང་རྒེད་འོག་གི་ད་རྒཔོ་ལུ་ལོག་སྟེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་ཏེ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ཏེ་གསུང་དོ་བཟུམ་འབད་བ་ཅིན་འདི་ཚུ་ད་ད་རེས་གཞུང་གི་ཁ་ཐུག་ལས་འབདན་ད་ང་བཅས་ར་གནང་བ་འདི་ག་ར་ལུ་ད་འབྲུག་རྒྱལ་ཁབ་ཀྱི་ད་མི་སེར་ག་ར་ལུ་འདི་ནང་ལུ་ཏེ་རང་ཏེ་ཆང་ལག་ལེན་འཐབ་སྟེ་གི་སྦེ་འདི་ནང་ལུ་བཙོང་ནི་གི་ཏེ་བསམ་འཆར་ར་ཡོད་པ་ཅིན་ད་ཚོང་གི་ཐད་ཁར་ཨིན་མས། འདི་ཚུ་ཚོང་རྐྱབ་ཆོག་པའི་གི་ཏེ་གནང་བ་འདི་བྱིན་ཏེ་གི་སྦེ་ཡོད་ཟེར་འབདཝ་ད་ལུ་ད་རེས་རྒེད་འོག་ལས་བརྒྱུད་དེ་གི་སྦེ་ད་རྒེད་འོག་གི་དམིགས་བསལ་དུ་སོ་སོ་སྦེ་ར་འདི་ཚུ་ད་བཀའ་རྒྱ་ཅིག་གནང་དགོཔ་ཡོད་ག་ཟེར་བའི་གི་ད་དྲི་བ་བཟུམ་ཅིག་སྦེ་ཏེ་ཁོ་གིས་དེ་སྦེ་ཏེ་ཞུཝ་ཨིན་མས། ད་ཨ་ནི་འབདཝ་ད་ལུ་ནཱ་རྒཔོ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཨིན་ན་ཅིག་ལགས། ལགས་ལགས། མ་པ་ང་ར་གིས་མནོ་དོ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཡང་ཐུགས་རྗེ་འདི་ཚུ་གནངམ་ད་ལུ་འདི་ཏེ་ང་ལུ་གཞུང་ལུ་མ་དགོཔ་ད་དེ་ལས་ང་ར་གིས་ཏེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་ཐག་ཆོད་ཟེར་བ་ཅིན་རོགས་གཞུང་གི་ཁ་ཐུག་ལས་མི་སེལ་ཐག་ཆོད་ཟེར་རུང་ང་གིས་ང་ར་ཁ་ཐུག་ལས་སེལ་ཐབས་མི་ཆོད་ཟེར་ང་གིས་མ་པ་ལས་མི་ཞུ་ཟེར་ཞུ་ནི་ལགས། ལགས། ང་གཞུང་དང་མི་སེར་གྱི་སྦུག་ན་ལུ་ལཱ་འབད་མི་ཅིག་ཨིན་མས། དེ་འབདཝ་ལས་བརྟེན་ཏེ་གིས་གཞུང་གི་ཁ་ཐུག་ལས་ད་ཆང་བཙོང་ཐག་ཆོད་ཟེར་བ་ཅིན་ང་ལུ་འདི་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་མནོ་བསམ་བཏང་དགོཔ་འདི་ཐུགས་རྗེ་སྦོམ་སྦེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ང་བཅས་ར་ནཱ་བཀང་ལུང་བཟུམ་ཅིག་འབད་བ་ཅིན་ད་སློབ་གྲྭ་ཁག་ལེ་ཤ་འདུག་སྨོ་ཤིག་ལགས། ལགས། སློབ་གྲྭ་ལུ་ད་མཐོ་རིམ་སློབ་གྲྭ་ནང་ལུ་ལྷོདཔ་ད་ལུ་ད་རོགས་ནཱ་ད་རིས་ང་བཅས་མཐོ་རིམ་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་མཐར་འཁྱོལ་ནི་གི་དོན་ལས་ཏེ་ནཱ་ལྷོད་ནི་གི་དོན་ལས་ར་ཏེ་ལོ་ངོ་ཡོདཔ་ཅིག་12དེ་ཅིག་ཆོས་ལྟ་དགོ་པས་ཟེར་ཞུ་ནི་ལགས། ལགས། དེ་ལས་ལོ་ངོ་12དེ་ཅིག་ཆོས་ལྟ་དེ་ལས་ཁོང་ཆོས་ལྟ་ཚར་ཞིནམ་ལས་ནཱ་ལྷོདཔ་མས། ནཱ་ལྷོདཔ་ད་ལུ་ཏེ་ཆ་རོགས་ལེགས་ཤོམ་ཡང་ལེགས་ཤོམ་ཆེ་བ་ཅིན་འདི་ཁྱད་མིན་འདུག་པ་ལགས། ལགས། ཏེ་ལས་བཟོ་ཆེ་བ་ཅིན་ཏེ་ཨ་ལུ་འདི་གིས་ད་ནཱ་ལྷོད་ཞིནམ་ལས་ཆང་འཐུང་། ཏེ་ནཱ་ཆ་རོགས་བཟོ་ཅིག་ཅིག་གོ་ལས་ཆང་འཐུང་། ཆ་རོགས་ཆང་འཐུང་པའི་སྒང་ལས་མི་ཆང་འཐུང་མི་འདི་གིས་དང་པ་ར་ཆ་རོགས་གཅིག་ཁར་གཅིག་ཁར་འཛིང་འོང་ཟེར་ཞུ་ནི་ལགས། ལགས། ཏེ་གཉིས་པ་དེ་ད་ལུ་དེ་ལས་སློབ་དཔོན་ཚུ་ལུ་ཡང་འཐམ་འཚེ་འོང་ཟེར་ཞུ་ནི་ལགས། ལེགས་སྦྱོར་བ་ཚུ་ལུ་ཡང་། ལགས། དེ་ལས་གསུམ་པ་དེ་ད་ལུ་དེ་ལས་ང་བཅས་ར་ནཱ་ག་ཅི་རུང་ད་ང་བཅས་ར་ཚོང་པ་ཚུ་དང་གཅིག་ཁར་འཐབ་འཛིང་འབད་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཨ་ལུ་ཚུ་ཆང་འཐུང་པའི་སྒང་ལས། ལགས། ཏེ་འདི་མ་གཏོགས་དེ་ལས་ད་རུང་འདི་རྟིང་བདའ་འདི་ར་ཏེ་ང་བཅས་ར་ནཱ་བཀང་ལུང་རྒེད་འོག་གི་མི་སེར་ཚུ་གཅིག་ཁར་འཐབ་རྒྱག་འཛིང་འབད་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ཆང་འཐུང་པའི་སྒང་ལས་ཨ་ལུ་ཨིན་དེ་འབད་རུང་འདྲ་མི་སྦོམ་ཨིན་དེ་འབད་རུང་འདྲ་སློབ་དཔོན་ཅིག་འབད་དེ་འབད་རུང་འདྲ་ཆང་འཐུང་པའི་སྒང་ལས་ཡུདཔ་ཅིག་ཁ་ལས་དེ་ལས་ཨ་ལུ་ཆུང་ཀུ་ཟེར་བལྟ་ནི་མི་སྦོམ་ཟེར་བལྟ་ནི་མེད། ཅའིལཌ་ཨ་བིའུསི་ཟེར་མི་འདི་ཨ་ནཱ་ཐོན་འོང་ལགས། དེ་ཅིག་ཁ་ལས། ལགས། ཨམ་སྲུ། ལགས། རོགས་ཀྱི་ཨམ་སྲུ་རྐུ་ཡི་ལོ། ནཱ་རང་གི་ཨམ་སྲུ་ཤོར་སོ་ཡི་ལོ་ཟེར་དུས་ཚོད་ཐོན་འོང་ཟེར་ཞུ་ནི་ལགས། དུས་ཚོད་དེ་ལས་སྟབས་མ་བདེཝ། དེ་ནང་འཁོད་ནང་ལས་ཅིག་འདི་འདྲོག་ཤོས་ཅིག་ང་ལུ་ད་ང་བཅས་ལུ་ད་ང་བཅས་ལུ་ཅིག་ག་ཅི་ཨིན་སྨོ་ཟེར་ཅིན་ཆང་འཐུང་པའི་སྒང་ལས་ང་བཅས་ར་ནཱ་བཀང་ལུང་བཟུམ་ཅིག་འབད་བ་ཅིན་མཐོ་རིམ་སློབ་གྲྭ་ཨ་ལུ་ཚུ་གིས་ཆང་འཐུང་བཞག་ཨ་ནི་འབད་བ་ཅིན་དང་པ་ར་བཤད་གྲྭ་ཡོད་ཟེར་ཞུ་ནི་ལགས། ལགས། བཤད་གྲྭ་དང་བཤད་གྲྭ་གིས་རོགས་ཨ་ལུ་ཚུ་དང་གཅིག་ཁར་རྒྱག་འཛིང་འཐབ་འཛིང་ཐོན་ནི་གི་འདི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པ་ཟེརཝ་ད་ལུ་སེན་ཊྲལ་སི་ཀུལ་ཨིན་སྨོ་ཤིག་ལགས། ལགས། ཏེ་སེན་ཊྲལ་སི་ཀུལ་ཨ་ལུ་ཚུ་གིས་ཆང་འཐུང་དེ་ག་ལས་ཡར་ཧེ་ཐག་ཆོད་ཡི་ལོ་མར་ཧེ་ཐག་ཆོད་ཡི་ལོ་ཟེར། ཏེ་ཨ་ནི་བཟུམ་སྦེ་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདི་ང་གིས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་90དེ་ཅིག་འདི་ང་གིས་ཉེན་ཁ་འདི་ནང་ལུ་མཐོངམ་མས་ཟེར་ཞུ་ནི་ལགས། ལགས་སོ། དེ་མ་ཚད་པར་ཨ་ལུ་ཚུ་གིས་དེ་ལས་ནཱ་གཡུས་ཁ་གི་རོགས་ཞིང་ཁ་ནང་ལས་ཕར་ད་ཨ་ལུ་ཚུ་ད་ན་གཞོན་ཚུ་འབད་བའི་སྒང་ལས་ཡུདཔ་ཅིག་ཁ་ལས་ག་ར་ལ་ལུ་སེལཕ་ཀེ་ཊ་རིང་ནང་འདུག་སྨོ་ལགས། ཁོང་ར་གིས་ལྟོ་འབད་བཟའ། ཞིང་ཁ་ནང་ལས་ཕར་འགྱོ་རོགས་ཀྱི་ཨེ་མ་རེ་ཨ་ཁུ་ཐོན་འོང་མི་ཤེས། ཡང་ཇ་པེ་དང་ཇམ་ཚུ་ཨ་ཁུ་ཐོན་འོང་མི་ཤེས་ཟེར་ཞུ་ནི་ལགས། ཨ་ནི་ཚུ་འབད་བའི་སྒང་ལས་ད་ཨ་ནི་ཚུ་ག་ར་སྟབས་མ་བདེཝ་སྦོམ་འབྱུང་ནི་གི་ད་ཨ་ནི་ཅིག་ཨ་ནི་ད་ཟས་ཅིག་མས་པ་ལགས། འདི་ཨ་ནི་འདི་གོ་སྐབས་ཅིག་མས་ལགས། ཝིན་ཌོ་ཅིག་མས་ཟེར་ཞུ་ནི་ལགས། ཆང་འཐུང་པའི་སྒང་ལས་འབད་བཞག་པའི་སྒང་ལས་ཏེ་ཡང་ན་ནཱ་ང་བཅས་ར་ནཱ་ཁྲིམས་སྲུང་འགག་སྡེ་དང་གཅིག་ཁར་འཐབ་འཛིང་འབད་འོང་ག་མི་ཤེས་ཟེར་ཞུ་ནི་ལགས། ལགས། ལམ་བདའ་སྟེ་ཁོང་གིས་ག་རི་ཕྱི་རུ་ནུབ་མོ་ལམ་ཁར་སྡོད་སྦེ་ཆང་འཐུང་སྦེ་ཉལ་སྡོད་སྦེ་ཡང་ན་ཨ་ལུ་ཚུ་བསད་བཏང་ག་མི་ཤེས། ཡང་ན་ཨ་ལུ་ཚུ་གིས་ཌའི་ཝར་ཚུ་བརྡུང་བཏང་ག་མི་ཤེས་ཟེར་ཞུ་ནི་ལགས། ཨ་ནི་ཚུ་འཐེན་ནི་གི་གོ་སྐབས་བརྒྱ་ཆ་ལས་འབད་བ་ཅིན་ང་གིས་ད་ལྟོ་གོང་ལུ་ཟེར་དོ་བཟུམ་སྦེ་90་ཐམ་པ་དེ་ཅིག་འདུག། ཨ་ནི་ཚུ་འདི་ཨ་ཙི་ཙི་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ང་ལགས་སོ། ལགས་སོ། ཏེ་ད་ལྟོ་ལས་རིམ་འདི་ཏེ་ག་ཅི་སྐོར་ལས་ཞུ་དོ་སྨོ་ཟེར་བ་ཅིན་ད་ལས་རིམ་གཟིགས་མི་འདི་ཚུ་ལུ་ལོག་སྟེ་ཡང་བསྐྱར་ད་ཚར་གཅིག་ཞུ་དགོ་པས། ཏེ་ད་རིས་ང་བཅས་ར་བཀྲིས་སྒང་རྫོང་ཁག་ཏེ་རྐང་ལུང་ཁྲོམ་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཆང་འདི་མ་པ་ལས་བཙོང་ནི་མེདཔ་སྦེ་ཏེ་ལོ་ངོ་15་དེ་ཅིག་ཡར་སོ་ནུག་ཟེར་ཞུ་ནི་ཨིན་ལགས། ཨིན་རུང་ད་རིས་ང་བཅས་ར་གཞུང་གི་ཁ་ཐུག་ལས་ལོག་སྟེ་ར་ཆང་འདི་བཙོང་ཆོག་པའི་གི་གནང་བ་བྱིན་པའི་སྒང་ལས་ཏེ་ང་བཅས་ར་ཏེ་ཕར་རོགས་ཚོང་དཔོན་འདི་ཚུ་གི་ཁ་ཐུག་ལས་ཆང་འདི་བཙོང་ནི་ཏེ་ད་རིས་ལས་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ངོ་15་དེ་ཅིག་ཆང་འདི་མ་བཙོང་པར་སྦེ་བཞག། དེ་ཡང་ཁོང་སྒྲིག་གཞི་ལམ་ལུགས་གུ་གནས་ཏེ་གི་སྦེ་ཁོང་ར་གསུང་གྲོས་གནང་སྟེ་གི་སྦེ་དེ་སྦེ་མཛད་མཛདཔ་ཨིན་མས། ཨིན་རུང་ད་རིས་ལས་དེ་སྦེ་འགོ་བཙུགས་སྦེ་འབདཝ་ད་ལུ་དེ་གིས་གཙོ་བོ་ར་ཏེ་ཕར་ཉེ་འདབས་ལུ་ཏེ་ང་བཅས་ར་ཏེ་ཡིག་ཚང་འདི་ཚུ་ཨིན། དེ་ལས་དེ་ནང་ལུ་ཏེ་སློབ་གྲྭ་གཙོ་བོ་མ་པ་ངོ་མ་ཅིག་ཏེ་ང་བཅས་ར་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ཁོང་གིས་སྔོན་མ་ཡང་ཏེ་དམིགས་གཏད་འདི་འདི་ལུ་བསྐྱེད་དེ་གི་སྦེ་བཞག་བཞགཔ་ཨིན་མས། ད་རིས་ལོག་འགོ་བཙུགས་པའི་སྒང་ལས་དེ་གི་གནོད་པ་ཅིག་ག་དེ་སྦེ་འབྱུང་ག་མནོ་སྟེ་གི་སྦེ་ཏེ་ང་བཅས་ཀྱིས་ད་རིས་ཏེ་ཕར་ཏེ་དོགས་སེལ་ཅིག་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཏེ་བསོད་ནམས་དར་རྒྱས་ལུ་ཅིག་ཨ་ནི་སླབ་དགོ་པས། ད་ང་བཅས་ར་ཕར་ཚོང་དཔོན་ད་ལྟོ་མ་པ་ངོ་ཚབ་ཅིག་འདི་ང་བཅས་ནང་ལུ་ཡོད། ཨིན་རུང་གཞན་ཚོང་པ་ཆ་ཁྱབ་ཅིག་ཁར་ལུ་ནཱ་གིས་ཏེ་འབྲེལ་བ་རེ་འཐབ་སྟེ་ཁོང་ལུ་ཏེ་དྲི་ལན་རེ་འབད་བའི་སྐབས་ལུ་ཁོང་གི་བསམ་འཆར་རེ་ག་དེ་སྦེ་བཤད་ནི་འདུག་ལགས། ད་ཁོང་ད་ལས་ཕར་ཏེ་ཚོང་ང་བཅས་ར་ཆང་འདི་ཏེ་ཐད་རི་བ་རི་སྦེ་ར་བཙོང་ནི་འགོ་བཙུགས་ཏེ་གི་སྦེ་འདི་ཚུ་ཏེ་དེ་སྦེ་ར་མཛད་ནི་ཨིན་ཟེར་དེ་སྦེ་ར་སླབ་ཨིན་ན། ཡང་ཅིན་ཁོ་ད་ལྟོ་ཏེ་དོགས་པ་ཅིག་ནང་ལུ་ཡང་ཅིན་རྒེད་འོག་ནང་ལས་ཡི་གུ་ཅིག་མ་ལྷོད། ཨིན་རུང་མ་པ་གཞུང་གི་ཁ་ཐུག་ལས་འདི་གནང་བ་འདི་བྱིན་ཏེ་ཡོད་ཟེར་གནས་སྟངས་ཅིག་ག་དེ་སྦེ་ཁོང་གིས་ག་དེ་སྦེ་ཧ་གོ་སྟེ་གི་སྦེ་འདུག་ལགས་ད་ལྟོ། ད་མ་གཞི་ད་ང་ར་གིས་ཏེ་མི་ངོམ་འདི་ཚུ་འབྲེལ་བ་འཐབ་སྟེ་ཚོང་པ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ད་སྦེ་འབདཝ་ད་ལུ་ཏེ་རོགས་ད་ཁོང་ཚུ་གིས་ག་དེ་བཤདཔ་སྨོ་ཟེར་བ་ཅིན་ཏེ་རོགས་ད་ཆོག་ཐམ་འདི་ཏེ་ལེན་ཚར་ཡི་ཟེར་མས་པ་ལགས། ད་ཆོག་ཐམ་འདི་ལེན་པའི་སྒང་ལས་ཏེ་ཁོང་གིས་འདི་དང་བསྟུན་བསྟུན་གྱི་ཏེ་ཁོང་ཏེ་རོགས་ལྷན་ཁག་ལུ་ཏེ་ཁྲལ་ཅིག་བཏབ་དགོ་ཡོད་པ་ལགས། ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་གི་ཏེ་མ་བཙོང་ཐབས་མེདཔ་སྦེ་བཙོང་དགོཔ་སྦེ་དེ་སྦེ་སླབ་སྟེ་གི་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་དག་པ་ཅིག་འདི་ད་དག་པ་མི་ད་ལ་ལུ་ཏེ་ཁོང་ཏེ་ཚོང་པ་འདི་ཚུ་ད་རྒེད་འོག་དང་རྫོང་ཁག་གི་ཁ་ཐུག་ལས་ཏེ་ག་དེ་བཀའ་ཅིག་མ་འདྲེས་ཏེ་ག་ནི་གསུང་ནི་མིན་འདུག་ཟེར་བའི་གི་ལོ་རྒྱུས་ཅིག་སླབ་སྦེ་ད་ཁོང་ར་རོགས་ཆོག་ཐམ་འདི་ལེན་ཏེ་གི་སྦེ་འདུག་ལགས། ཨིན་རུང་ལགས། ཏེ་འདི་ནང་ལུ་བཙོང་ནི་གི་ཏེ་འགོ་མ་བཙུགས་པར་དེ་སྦེ་འདུག་ཟེར་ཞུ་ནི་ལགས། ད་སྤྱིར་བཏང་གི་ད་ནཱ་གི་གནས་སྟངས་ཅིག་ཞུ་བ་ཅིན་ལགས། ལགས། ཏེ་ནཱ་གི་ཁ་ཐུག་ལས་འབད་རུང་ཏེ་ཕར་ཁྲོམ་ཁ་ལུ་ཏེ་རྐང་ལུང་ཁྲོམ་ཁ་ལུ་ཏེ་ང་བཅས་ར་ཏེ་ནཱ་བུ་གི་ནང་འཁོད་ནང་ལུ་ཡང་གསུང་གྲོས་ཅིག་གནང་། ཏེ་ད་རིས་ཆང་བཙོང་ནི་གི་ད་འདི་ནང་ལུ་ཆོག་ཐམ་འདི་ཚུ་ལེན་ཏེ་གི་སྦེ་ཏེ་ཟ་ཁང་བཙུགས་མི་འདི་ཚུ་གི་ཁ་ཐུག་ལས་འབད་རུང་ད་གསུང་གྲོས་ཅིག་གནང་སྟེ་གི་སྦེ་ད་ཡང་མ་པ་གཞུང་གི་ཁ་ཐུག་ལས་འདི་གནང་བ་འདི་བྱིན་ཏེ་གི་སྦེ་ཨིན་རུང་ང་བཅས་ར་རྒེད་འོག་གི་ཁ་ཐུག་ལས་འབད་རུང་ད་འདི་ནང་ལུ་ལོ་རྒྱུས་ཅིག་ག་ནི་ཡང་མ་ལྷོད། ད་སྔོན་མ་འབད་བ་ཅིན་སྒྲིག་གཞི་འདི་བཟུམ་ཅིག་འདུག། ཏེ་ཆང་འདི་ཚུ་བཙོང་མ་ཆོག་པའི་གི་སྒྲིག་གཞི་ཅིག་འདུག་ཟེར་ནཱ་བུ་གི་ཁ་ཐུག་ལས་གསུང་གྲོས་རེ་གནང་ཡི་ག་ལགས། ད་ང་བཅས་ནཱ་ཆ་རོགས་ཚོང་པ་མཉམ་རུབ་ཚུ་གིས་ད་ག་དེ་སྦེ་ཞུཝ་སྨོ་ཟེར་བ་ཅིན་ལགས། ད་གཞུང་གིས་ཨ་ནི་བཟུམ་གོ་སྐབས་ཅིག་གནངམ་ད་ལུ་ཏེ་གོ་སྐབས་བཟང་པོ་ཅིག་ཨིན་པས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོ་ཆ་རོགས་ཚུ་གིས་ག་དེ་སྦེ་བཤདཔ་སྨོ་ཟེར་བ་ཅིན་ད་མི་ཚུ་གིས་ཤེས་ས་མཐོང་ས་ཨིན་ལགས། ཏེ་ལགས། ང་བཅས་ཀྱི་ནཱ་རྐང་ལུང་ལུང་པ་ལུ་ཨ་ཙི་གི་ཆང་གི་གནག་ཚོང་འདི་ཨ་ཙི་རེ་ཡོད་ལགས། ལགས། ཏེ་ཨ་ནི་གནག་ཚོང་འདི་འདུག་ཆང་བཙོང་མི་གིས་བཙོང་སྟེ་ར་འབགཔ་མས་ལགས། ལགས། ཏེ་ད་ལྟོ་གཞུང་གི་ལམ་ལུགས་ལྟར་དེ་སྦེ་བཙོང་ད་པ་ཅིན་ཏེ་དང་པ་ཟེར་སླབ་ད་ལུ་ཏེ་གནག་ཚོང་འདི་ཉུང་སུ་ཅིག་འགྱོ། ཏེ་གཉིས་པ་ཟེར་སླབ་ད་ལུ་ང་བཅས་ཀྱིས་གཞུང་ལུ་ཁྲལ་འདི་ཡང་བཏབ་སྟེ་གཞུང་གི་ཏེ་རེ་བེ་ནིའུ་འདི་ཡང་ང་བཅས་ཀྱིས་ཏེ་དེ་ནང་ལུ་ཆ་རོགས་འབད་ཚུགསཔ་ཨིན་མས་ཟེར་བསམ་འཆར་ཅིག་ཡང་བཀོདཔ་མས་ལགས། ལགས། ད་འདི་དང་གཅིག་ཁར་ལགས། ད་ཧེ་མ་འབད་བ་ཅིན་ད་ང་བཅས་ར་ཀོ་ལེཇ་ཟེར་བ་ཅིན་ནཱ་ཤེས་རབ་རྩེ་ཀོ་ལེཇ་ཙམ་ཅིག་མེན་པ་ལགས། ལགས། ད་ཨ་ནི་བཟུམ་སྦེ་གཞན་གནམ་མེད་ས་མེད་ཀོ་ལེཇ་སྦོམ་ཤོས་ཅིག་མིན་འདུག་ལགས། ད་ཤུལ་ལས་ཕར་དགེ་འདུན་ཀོ་ལེཇ་ལོ། ཏེ་ཕར་ཕུན་ཚོགས་གླིང་ལོ་སི་ཨེསི་ཊི་ལོ། རྒྱལ་པོ་ཤིང་ལོ། ཏེ་ཨ་ནི་བཟུམ་གྱི་སློབ་གྲྭ་འདྲཝ་མ་འདྲཝ་ཀོ་ལེཇ་འདུག། དེ་ལས་ཏེ་སློབ་གྲྭ་གི་ས་གོ་ཕྱེད་ཀ་ཐེམ་ཅིག་ཆང་བཙོངམ་མས་ཟེར་ལགས། ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ནཱ་རྐང་ལུང་ལུ་ཙམ་ཅིག་དེ་བཟུམ་གྱི་གོ་སྐབས་མིན་འདུག་ཟེར། ཨ་ནི་འབདཝ་ད་ལུ་ཆ་རོགས་མཉམ་རུབ་ཚུ་ག་དེ་སྦེ་བཤདཔ་སྨོ་ཟེར་བ་ཅིན་ཡ་ང་བཅས་ད་དཔལ་འབྱོར་གྱི་ཐད་ཁར་འབད་རུང་ཚོང་གི་ཐད་ཁར་འབད་རུང་ཏེ་འདྲ་མཉམ་གྱི་གོ་སྐབས་ཅིག་ང་བཅས་ལུ་མི་ཐོབ་པས། ཏེ་ཨ་ནི་འབད་ནི་དེ་གིས་ད་ང་བཅས་ར་རྫོང་ཁག་ལུ་འབད་རུང་ད་རྒེད་འོག་ལུ་འབད་རུང་ད་ཨ་ནི་བཟུམ་གྱི་འདྲ་མཉམ་གྱི་གོང་འཕེལ་འདི་ཏེ་ང་བཅས་ལུ་ཡང་གནང་ཚུགས་པ་ཅིན་ཟེར་བ་ཅིན་བསམ་འཆར་དེ་སྦེ་བཀོད་ནི་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ནཱ་གི་ཁ་ཐུག་ལས་འབད་རུང་ད་རིས་ད་འདི་ནང་ལུ་ད་བཙོང་ནི་འདི་ཚུ་ཆང་བཙོང་ནི་འགོ་བཙུགས་ད་ཡི་ག་ལགས། ག་དེ་སྦེ་ད་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ལགས། ལགས་ལགས། ད་ཆང་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ཨ་ནི་ད་རི་ཊེ་ལར་ཟེར་ཞུཝ་མས་པ་ལགས། ཨ་ནི་ལའི་སེནསི་གཉིས་དེ་ཅིག་ལྷོད་ཅི་ནུག་ལགས། ད་ཨ་ནི་གཉིས་ཀྱིས་འདི་ད་ཆང་བཙོང་ནི་འདི་འགོ་བཙུགས་ད་ནུག་ཟེར་ཞུ་ནི་ལགས། ལགས། ཏེ་ད་རུང་ཚོང་ཁང་ཆུང་ཀུ་རེ་རེ་གཉིས་གཉིས་ཀྱིས་འདི་ཏེ་ད་ཁོ་ཆ་གིས་ང་བཅས་ར་ཚོང་ཆང་འདི་ཚུ་ཡང་ང་བཅས་ཀྱི་ཕྱི་ཁ་ལུ་བཏོན་ཏེ་དེ་སྦེ་རེ་རེ་གཉིས་གཉིས་ཀྱིས་ཡང་དེ་སྦེ་བཙོང་ནི་འགོ་བཙུགས་ད་ནུག་ཟེར་ཞུ་ནི་ལགས། དེ་འབདཝ་ད་ལགས། མང་ཤོས་ཅིག་གིས་ར་ད་ལྟོ་ད་ང་བཅས་ནཱ་རྫོང་ཁག་རྒེད་འོག་གི་ཧོངས་ལས་ཏེ་བཀའ་ཅིག་ལེགས་ཤོམ་སྦེ་གནང་པ་ཅིན་ཟེར་ཨ་ཙི་སྒུག་སྟེ་འདི་དེ་སྦེ་ཟེར་ཞུ་ནི་ལགས། གནས་སྟངས་འདི། ལགས་ལགས། ད་ཁྲི་འཛིན་ལུ་ཨ་ནི་ཞུ་དགོ་པས་ལགས། ལོག་སྟེ་ར་ད་ཆང་འདི་ཚུ་མ་པ་ཏེ་ལོ་རྒྱུས་ཏེ་གོ་ཡི་གོ་ཡི་འབདཝ་ད་ལུ་ཏེ་མ་པ་ག་ར་གིས་འདི་ཏེ་བཙོང་ནི་འདི་འགོ་མ་བཙུགས་པས། ཨིན་རུང་ད་འདི་ནང་ལུ་རེ་རེ་གཉིས་གཉིས་ཀྱི་ཁ་ཐུག་ལས་ཆང་འདི་ཚུ་བཙོང་ནི་འགོ་བཙུགས་ད་ནུག་ལགས། ད་འདི་འབདཝ་ད་ལུ་ད་རྒེད་འོག་གི་ཏེ་ཁྲི་འཛིན་ནཱ་སྦེ་ཏེ་ཁྲོམ་ཡང་འདི་ཉེ་འདབས་ལུ་ཏེ་ནཱ་བུ་གིས་ཨ་ནི་སྦེ་འབདཝ་ད་ལུ་ད་ཁྲི་འཛིན་གྱི་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ཆང་འདི་གཞུང་གི་ཁ་ཐུག་ལས་གནང་བ་བྱིན་ད་ནུག། གསུང་འཕྲིན་སྔོན་མ་མ་པ་གསུང་འཕྲིན་གནང་མི་སྒྲིག་གཞི་གུ་འབད་བ་ཅིན་འདི་བཙོང་མ་ཆོག་པའི་གི་གནང་བ་ཅིག་མས། ཨིན་རུང་ད་རེས་གཞུང་གི་ཁ་ཐུག་ལས་གནང་བ་བྱིན་པའི་སྒང་ལས་ཏེ་ཚོང་དཔོན་ཆ་ཁྱབ་ཀྱིས་ཆང་འདི་བཙོང་ནི་འགོ་བཙུགས་ད་ནུག། ད་ད་རེས་རྒེད་འོག་གི་ཁ་ཐུག་ལས་སྦེ་འབད་ཐབས་ཅིག་ག་ཅི་ཡོད་ག། མནོ་བསམ་ཅིག་ག་དེ་སྦེ་བཏང་དོ་ག་ཅིག་ལགས། ང་རའི་ཁ་ཐུག་ལས་འབད་བ་ཅིན་མནོ་བསམ་སྦོམ་སྦེ་ད་ང་ར་གི་དོན་ལས་རྐྱངམ་ཅིག་མེན་པར་འབད་ཞིནམ་ལས་གཞུང་གི་དོན་ཐད་ལས་དང་མི་སེར་ཡོངས་ཀྱི་དོན་ལས་ང་བཅས་ར་མནོ་བསམ་བཏང་དགོཔ་ཅིག་འདུག་པ་ལགས། ང་ར་རྒེད་འོག་གི་རྒཔོ་ཅིག་འབདཝ་ལས་བརྟེན་ཏེ་གིས་སྦེ། ལགས་ལགས། ཏེ་ཨ་ནི་སྦེ་མནོ་བསམ་བཏང་ནི་འབདཝ་ད་ལུ་ད་དང་པ་ར་ང་ར་གི་ཁ་ཐུག་ལས་ད་ནཱ་ཚོང་པ་ཚུ་གི་ཁོང་གི་ཁ་ཐུག་ལས་མནོ་བསམ་བཏང་སྟེ་འབད་བ་ཅིན་ང་གིས་ཁ་གདངས་ཆུ་ལས་ར་མནོ་བསམ་བཏང་ད་ཡི་ཟེར་ཞུ་ནི་ལགས། ལགས། ད་ཨ་ནི་ད་ག་དེ་སྦེ་བྱུངམ་ཨིན་ན་ག་ཅི་སྦེ་བྱུངམ་ཨིན་ན་ད། ད་ཆང་བཙོང་མི་འདི་ག་དེ་ཅིག་འོང་ག་ཟེར། ད་ང་བཅས་ནཱ་ཡོདཔ་ཅིག་ཚོང་པ་ཡོདཔ་ཅིག་100ལྷགཔ་ཅིག་ཡོད་ལགས། ང་བཅས་ནཱ་བཀང་འོང་ཅིག་ཅིག་ལུ། ཚོང་བཙོང་མི་འདི་ཁོང་མ་བཏུབ་པའི་ཁོང་ཡོདཔ་ཅིག་ལྔ་དྲུག་དེ་ཅིག་ལྷག་མེད་ཟེར་ཞུ་ནི་ལགས། ལག་པར་པར་རིས་གང་བཟུམ་ཅིག་ར་ཡོད་ཟེར་ཞུ་ནི་ལགས། བཙོང་མི་འདི་དེ་ལས་མ་བཏུབ་མི་ཚུ་ད་ལགས། ཏེ་རོགས་མང་ཤོས་ཅིག་གིས་ར་རོགས་གཞུང་གི་ཁ་ཐུག་ལས་ག་དེ་ཅིག་བཀའ་གནང་མི་དེ་ལས་འདི་ལུ་ཁོང་གིས་ཐད་དེ་སྦེ་སྡོད་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གིས་སླབ་སྟེ་འབད་དེ་འབད་རུང་ག་ཅི་འབད་དེ་འབད་རུང་། ད་ལྟོ་གདངས་ཆུ་རུ་ང་གིས་ད་རྒྱང་མཐོང་ནང་མཇལ་ཡི་ལགས། ལ་ལུ་གིས་འདི་ག་དེ་སྦེ་སླབ་དོ་སྨོ་ཟེར་བ་ཅིན་རྒེད་འོག་གིས་བཙོང་ནི་གོ་སྐབས་གནང་རུང་འདྲ་མ་གནང་རུང་འདྲ་ང་བཅས་འདི་བཙོང་ནི་ཨིན་ཟེར་མི་འདི་དེ་སྦེ་ཁོང་གིས་ང་བཅས་ལུ་ཞུ་ད་རྒྱང་མཐོང་ལུ་ར་ཞུ་དེས་ཟེར་ཞུ་ནི་ལགས། གཅིག་འདི་ལགས། ལགས། ཏེ་གཅིག་འདི་ད་ལྟོ་ང་ཨ་ནཱ་ཕུར་པ་གིས་ཡང་སླབ་ཨིན་མས་ལགས། ཁོ་གིས་ཡང་ཏེ་ད་ག་དེ་སྦེ་སླབ་སྨོ་ཟེར་བ་ཅིན་ཁོང་གིས་ད་ཨ་ནི་ཆང་བཙོང་ནི་འདི་ད་མ་པ་བཙོང་ཐབས་མི་ཆེ་ཟེར་འདི་ཡོད། དེ་འབདཝ་ད་བཙོང་ནི་འདི་བཙོང་སྟེ་ར་འདུག་ཟེར་མི་འདི་ཁོ་གིས་སླབ་དེས་ལགས་ད་ལྟོ། ལགས། ཏེ་ཁོ་ར་གིས་ཤེསཔ་འོང་ནི་མས། ཏེ་ཨིན་པ་ཅིན་ཏེ་ད་ལྟོ་ང་བཅས་འབྲུག་རྒྱལ་ཁབ་ལུ་མི་ཆོག་ཟེར་མི་འདི་ལེ་ཤ་ཡོད་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་རེ་རེ་གཉིས་ཀྱིས་གནག་ཚོང་འབད་དེ་ཡོད་ཟེར་མི་འདི་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་གཞུང་གི་ཁ་ཐུག་ལས་རུང་ཨ་ཙི་ཙི་ད་ལྟོ་དང་མ་མ་ཟེར་མི་ཨ་ཙི་ཙི་དེ་སྦེ་ཁོང་གིས་ཨ་ཙི་ཐུགས་རྗེ་རྒྱ་ཆེ་ས་ལས་གནང་ཞིནམ་ལས་རེ་རེ་གཉིས་འབད་མཐོང་རུང་མ་མཐོང་ས་སྦེ་འབད་དེ་ཡོད་ས་ཡོད་ཡོད་དེ་འབད་རུང་མེདཔ་བཟུམ་སྦེ་ང་བཅས་ཨ་ནི་སྦེ་སྡོདཔ་མས་པ་ལགས། ལགས། ཏེ་ཨ་ནི་བཟུམ་སྦེ་སྡོདཔ་ད་ལུ་ཏེ་ཁོང་གིས་འབད་སོ་ག་ཅི་ཁོང་ག་མནོ་མི་འདི་འབད་ཆོག་ཆོགཔ་བཟུམ་སྦེ་ཁོང་གིས་དེ་སྦེ་མནོ་བསམ་བཏངམ་ཨིན་མས་ཟེར་ཞུ་ནི་ལགས། ལགས། ད་ཁོང་གི་ཁ་ཐུག་ཚོང་པ་ཚུ་གིས་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་ལགས། ཁོང་ཨ་ནི་བེར་བོ་ཏོལ་གཅིག་འབད་དེ་འབད་རུང་འདྲ་ཆང་བོ་ཏོལ་གཉིས་དེ་ཅིག་འབད་དེ་འབད་རུང་འདྲ་བཙོང་ད་པ་ཅིན་ཨ་ནི་བོ་ཏོལ་གཅིག་དང་གཉིས་ཀྱིས་ཉིནམ་གཅིག་ལུ་ག་དེ་ཅིག་བཙོང་ལགས། ཁྱབ་ས་ག་དེ་ཅིག་ཐོབ་སྟེ་འབད་རུང་ཏི་རུ་50དང་ཡང་30ཡང་50དེ་ཅིག་ཐོབ་ལགས་མི་ཤེས་ཟེར་ཞུ་ནི་ལགས། ལགས། ཏེ་ཧབ་ཏ་བདུན་ཕྲག་གཅིག་ནང་300དེ་ཅིག་སྨོ་ལགས། ལགས། ཏེ་ཨ་ནི་ཅིག་ཐོབ་མས། ཏེ་ཨ་ནི་ཏི་རུ་300དེ་ཅིག་གི་དོན་ལས་རོགས་ཨ་ལུ་ཀོ་ལེཇ་སློབ་ཕྲུག་ཨ་ལུ་ཚུ་ན་གཞོན་ཚུ་འབད་བ་ཅིན་ཏེ་ཁོང་མར་འགྱོ་ཆང་འཐུང་ཇ་འཐབ་འཛིང་རེ་འབད་ཡང་གྱི་རེ་རྐྱབ་མི་རེ་ནདཔ་བསྟེན་ཡང་མི་བསད་བཏང་ད་པ་ཅིན་ཨ་ནི་གི་གནོད་པ་ག་དེ་ཅིག་སྦོམ་འགྱོ་ནི་མས་ལགས། གཞུང་གི་དོན་ལས་འབད་བ་ཅིན་གཞུང་ལུ་ག་དེ་ཅིག་གནོད་པ་ཕོག་ནི་མས་ལགས། ཆང་འཐུང་སྟེ་ཆང་གི་དེ་ཅིག་ཁ་ལས་ཆང་གི་སྨྱོ་རྫས་ཤུགས་ཐོན་ཏེ་སྦེ་ཆང་ལུ་ཤུགས་ཐོན་ཏེ་གི་སྦེ་ཁོ་ར་ལུ་ཁོ་ར་གཟུགས་ལུ་སྟབས་མ་བདེཝ་འབད་བ་ཅིན་གཞུང་ལུ་གནོད་པ་ག་དེ་ཅིག་འདུག། ཨ་ནི་ཚུ་ཡང་ཐུགས་རྗེ་གཏང་དགོཔ་འདི་གལ་ཆེ་ཟེར་ཞུ་མནོཝ་མས་ལགས་ང་འབད་བ་ཅིན། ལགས། མ་པ་ཆང་བཙོང་ཐབས་མི་ཆེ་འཐུང་ར་མི་ཆེ་བཞག་ཐབས་མི་ཆེ་ཟེར་རྩ་ལས་ཡོད་ད་མི་ང་བཅས་ག་ར་འབད་དགོ་ཟེར་ཅིག་འདི་མེན་ཟེར་ཞུ་ནི་ལགས། ག་དེ་དྲག་དྲག་ང་བཅས་ཀྱིས་བཀག་དམ་འབད་དགོཔ་འདི་གནམ་མེད་ས་མེད་གལ་ཆེ་བཟུམ་སྦེ་ང་གིས་འབད་བ་ཅིན་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ཨ་ནི་ཚུ་ང་བཅས་ཐུགས་རྗེ་སེམས་ཁར་བཞག་ཞིནམ་ལས་ང་བཅས་ཕྱག་ལཱ་མཛད་པ་ཅིན་ང་བཅས་མི་སེར་ཚུ་ལུ་མེན་པར་འབྲུག་རྒྱལ་ཁབ་ཅིག་ལུ་ར་ཕན་ཐོགས་འོང་ཟེར་མི་འདི་ང་གིས་འདི་ང་ར་གིས་འདི་དེ་སྦེ་མནོ་དོ་ཟེར་ཞུ་ནི་ལགས། ལགས། ཏེ་ང་བཅས་ར་རྫོང་ཁག་ཁ་ཐུག་ལས་འདི་ཁ་ཙ་རུ་ང་བཅས་ར་རྒྱང་མཐོང་ནང་ཧིང་སངས་ས་སྦེ་གསུངས་ཏེ་ལགས་ནཱ་བུ་གིས། ཏེ་ང་བཅས་ར་ད་རྫོང་ཁག་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱི་ད་གཞུང་གི་ཁ་ཐུག་ལས་གནང་སྟེ་འབད་རུང་ང་བཅས་ཁ་ཐུག་ལས་འདི་རྫོང་ཁག་གི་ཁ་ཐུག་ལས་འདི་ང་བཅས་འདི་ཨ་རྟག་ག་དེ་སྦེ་ཨིནམ་བཞག་ནི་ཨིན་ཟེར་མི་འདི་ཁོང་གིས་ཡང་གོ་དགོཔ་འོང་ང་གིས་ཡང་གོ་ཡི་ཟེར་ཞུ་ནི་ལགས། ལགས། ད་ཁོང་གིས་འདི་ཚེ་ཆང་ཡར་ལས་རྒྱང་མཐོང་ནང་བཙོང་ཐངས་ཆེ་ཟེར་ཅིག་ཁོང་གིས་ཚོགས་གཏམ་ལེན་སྦེ་བཙོང་ད་ཡི་ཟེར་མས་པ་ལགས་ད་ལུ་གི། ལགས། ཏེ་ད་ཆེ་ཟེར་མི་འདི་ཡར་ལས་རྒྱང་མཐོང་ནང་སླབ་ནུག། ད་ཨ་ནི་ད་རྫོང་ཁག་གི་ཁ་ཐུག་ལས་མི་ཆེ་ཟེར་མི་འདི་ང་བཅས་ག་དེ་སྦེ་ཨིན་ཨ་རྟག་ག་དེ་སྦེ་ཨིན་ན་འདི་འདི་བཞག་ནི་ཨིན་ཟེར་མི་འདི་ཡང་ཁོང་གིས་གོ་དགོཔ་འོང་ཟེར་མི་འདི་ང་ར་གིས་མནོ་དོ་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ། ད་ཚོང་པ་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་ཁོང་ལུ་བཏུབ་ཡོད་པ་ཅིན་ད་རྫོང་ཁག་ལས་བཀའ་གནང་ད་ཡི་ཟེར་འབད་དོ་མས་པ་ལགས། རྒེད་འོག་ལས་བཀའ་མ་གནང་སྟེ་འབད་རུང་ནང་ལས་རྒེད་འོག་ད་རྒེད་འོག་ལས་བཀའ་གནང་སྟེ་ཁོང་ལུ་ད་རྒེད་འོག་གིས་བཀའ་གནང་མི་འདི་བཏུབ་པ་ཅིན་ང་བཅས་རྒེད་འོག་ལས་བཀའ་གནང་ད་ཡི་རྫོང་ཁག་གིས་གནང་རུང་གནང་མ་གནང་རུང་མ་གནང་ཟེར། ལགས། ག་ཁོང་ལུ་ག་སྟབས་བདེ་མི་འདི་ཨ་ནི་ཁོང་གིས་ཐུགས་རྗེ་གནང་གནངམ་མས་པ་ལགས། ལགས། ཨ་ནི་འདི་ཨ་ཙི་ང་འབད་བ་ཅིན་འཛོལ་བ་སྦོམ་ཅིག་མིན་འདུག་ག་ཟེར་མི་འདི་ཐུགས་རྗེ་གནང་དགོཔ་འདི་འདི་ལུ་གལ་ཆེ་ཟེར་ཞུ་ནི་ལགས། ཚོང་དཔོན་ད་ལྟོ་ནཱ་ཕུར་པ་གིས་བཟུམ་ཅིག་འབད་བ་ཅིན་ ཏེ་མ་པ་ཏེ་ང་བཅས་ར་གཞུང་གི་ཏེ་ལམ་ལུགས་དང་ལྟར་དུ་གི་སྦེ་ར་ཏེ་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཚོང་ད་ང་བཅས་ར་ཆང་བཙོང་མ་ཆོགཔ་འདི་རྩ་ལས་ར་མིན་འདུག་ལགས། ཏེ་བཙོང་ཆོག་པའི་གི་གནང་བ་འདི་ཏེ་ག་ར་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་འདི་ནང་ལུ་རང་ཚོང་བཙོང་ནི་གི་དེ་སྦེ་ཡོད་པ་ཅིན་འདི་ཚུ་འབད་ཆོག་པས་པ་ལགས། ད་ཨིན་རུང་སྔོན་མ་གསུང་གྲོས་གནང་མི་གུ་གྲོས་གཞི་བཅོས་ཏེ་ཡོད་མི་གུ་ཏེ་ནཱ་བུ་གིས་ཐུགས་བསམ་རེ་བཞེས་ཏེ་གི་སྦེ་ད་ནཱ་ལས་ཕར་ག་དེ་སྦེ་འབད་ནི་ཨིན་ན་ཏེ་མཇུག་ཅིག་ལགས། དྲི་བ་མཇུག་ཅིག་ནཱ་ལུ་ཨ་ནི་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ནཱ་ཚོང་པ་མཉམ་རོགས་ཚུ་གིས་ཏེ་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ད་ཧེ་མ་འདི་བཙོང་མ་ཆོགཔ་ཡར་སོ་ཡི་ཟེར། ད་དེ་དང་བསྟུན་ཏེ་ཏེ་འགྱུར་བ་རེ་ཏེ་གོ་སྐབས་རེ་ཡོད་པ་ཅིན་ཏེ་གོ་སྐབས་འདི་ལེན་གེ་ཟེར་མས་ལགས། ལགས། དེ་འབདཝ་ད་ལུ་ད་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་གསུངས་ཤེས་ར་ཨིན། འབྲུག་གི་བཞི་པ་དང་ལྔ་པ་གིས་ལགས། ཏེ་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ང་བཅས་ན་གཞོན་ཚུ་གི་ལག་པར་ཨིན་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ཆང་འདི་བཙོངམ་ད་ལུ་ང་ད་ཚོང་པ་གི་ཚོགས་པ་ཅིག་འབད་ཞིནམ་ལས་ཏེ་འདི་ང་གིས་སླབ་སྦེ་སླབ་ས་ར་ཨིན་ལགས། ད་ཆང་འདི་བཙོངམ་ད་ལུ་ང་བཅས་ར་གི་ལམ་ལུགས་དང་སྒྲིག་གཞི་འདི་ཏེ་ལེགས་ཤོམ་ཅིག་ར་དགོ་ཟེར་ལགས། ད་ལམ་ལུགས་དང་སྒྲིག་གཞི་ཟེར་སླབ་ད་ལུ་ཏེ་གཙོ་བོ་ར་ང་བཅས་ཀྱིས་ཆང་འདི་སློབ་གྲྭ་ཨ་ལུ་འདི་ཚུ་ལུ་ཀོ་ལེཇ་ཨ་ལུ་ཚུ་ལུ་མ་པ་ལས་སྤྲོད་ནི་མེདཔ་སྦེ་ལགས། ལགས། ཏེ་ཨ་ནི་འདི་འདི་འདྲ་འབད་བ་ཅིན་ཤིང་ཤུལ་ལས་ག་དེ་སྦེ་སྟབས་མ་བདེཝ་ཐོན་པ་ཅིན་ཏེ་འདི་གི་འགན་ཁུར་དང་འགན་འཁྲི་འདི་གི་ཨེ་ཀའུན་ཊ་བི་ལི་ཊི་ཟེར་ཟེར་མས། ཏེ་ཨ་ནི་འདི་བཙོང་མི་མི་འདི་ལུ་ར་བཀལ་ནི་ཟེར། ཨ་ནི་བཟུམ་གྱི་སྒྲིག་གཞི་འདི་ང་བཅས་ཀྱིས་ལེགས་ཤོམ་སྦེ་ར་བཟོ་དགོ་པས་ཟེར་ལགས། ལགས། ད་ཨིན་ཅི་མིན་ཅི་བསམ་འཆར་ག་དེ་བཀོདཔ་སྨོ་ཟེར་བ་ཅིན་ཆང་བཙོང་ནི་ཟེར་སླབ་ད་ལུ་ད་ང་བཅས་ཀྱི་བཙོང་མི་གི་ས་གོ་འདི་མང་ཤོས་ཅིག་ཀོ་ལེཇ་ཨ་ལུ་འབད་རུང་མནོཝ་མས་པ་ལགས། དེ་སྦེ་མེན་པར་ད་ང་བཅས་ནཱ་རྐང་ལུང་འདི་ད་ང་བཅས་ར་གཞུང་ལམ་གྱི་འབོ་བ་མས་ལགས། ཏེ་མི་ཚུ་ཡར་མར་འགྲོ་འགྲུལ་འབདཝ་ད་ལུ་ཏེ་ཆང་འདི་ཏེ་ཚད་མེད་འཐུངམ་མས་པ་ལགས། ཏེ་ཨ་ནི་བཟུམ་གྱི་གོ་སྐབས་འདི་གནང་པ་ཅིན་དེ་འབདཝ་ད་ལུ་སྒྲིག་གཞི་འདི་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་བཟོ་དགོ་པས་ཟེར་ལགས། ལགས། ད་ད་ལྟོ་ནཱ་ཨ་ནི་ཚོང་པ་ཕུར་པ་གིས་གསུངས་མི་གུ་ད་སྒྲིག་གཞི་གུ་ཏེ་ད་ལྟོ་ནཱ་གསུངས་དེས་པ་ལགས། ད་ཉེ་འདབས་ལུ་གཙོ་ངོ་མ་ང་བཅས་ར་སློབ་གྲྭ་གི་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་ལུ་འབདན་ཏེ་ཆང་འདི་མ་པ་ལས་བཙོང་ནི་མེད་པའི་འདི་ཚུ་སྒྲིག་གཞི་བཟོ་ནི་གི་གསུང་གྲོས་རེ་གནང་གནང་མི་གི་ལོ་རྒྱུས་ཅིག་མས། ག་དེ་སྦེ་ཅིག་གསུང་གྲོས་གནང་ཡི་ག་ཨ་ནི་ཅིག། ཨ་ནི་འདི་ང་བཅས་ད་ཆང་བཙོང་ནི་གི་ད་ཆོག་ཐམ་འདི་ཧེ་ཅི་ནི་སྨོ་ལགས། ལགས། ཏེ་ཨ་ནི་བཙོང་ནི་གི་ཏེ་ང་བཅས་ལུ་བཀའ་འདི་གནང་ད་པ་ཅིན་ད་ཨ་ནི་སྒྲིག་གཞི་འདི་གུ་ང་བཅས་ལཱ་འབད་དགོ་པས་ལགས། ལགས། ད་ང་བཅས་དོ་བཟུམ་ཅིག་འབད་བ་ཅིན་ད་ང་བཅས་ཆོག་ཐམ་ཧེ་མི་འདི་ཚུ་ག་ར་ཡང་ང་བཅས་ར་མི་སྡེ་གི་ཏེ་ཡར་ལུ་ང་བཅས་ཀྱི་པུ་ལིསི་ལུ་ལགས། ལགས། མི་སྡེ་གི་ཨ་ནི་ལས་པུ་ལིསི་གིས་འབོ་སྦེ་ཏེ་ཁོ་ཅག་གི་ཧོངས་ལས་ཆོགཔ་མ་ཆོགཔ་འདི་ཚུ་ག་ར་གསུངས་ཏེ་འདུག་ལགས། ལགས། ད་དྲོ་པ་ཅིག་ཚུན་ཚོད་བཙོང་ནི་མེད་ཟེར། ཏེ་ཕྱི་རུ་ལུ་ཏེ་ང་བཅས་ཆང་གི་ཆང་ཁང་འདི་བསྡམ་དགོ་ཟེར། དེ་ལས་ཏེ་ང་བཅས་ར་གཟའ་ལྷག་པ་ལུ་ཌའི་ཌེ་ཨིན་ཟེར་འདི་ནང་བཙོང་མི་ཆོག་ཟེར། ཨ་ནི་བཟུམ་གྱི་རོགས་ཁྲིམས་སྲུང་འགག་པ་ཧོངས་ལས་ཏེ་ཨ་ནི་ཆོག་ཐམ་ཧེ་མི་འདི་ཚུ་ལུ་གོ་བ་འདི་ཚུ་སྤྲོད་ནུག་ལགས། ད་ང་བཅས་ར་འབད་རུང་ཏེ་ཨ་ནི་བཟུམ་གྱི་ད་ཆ་རོགས་ཚུ་གིས་བསམ་འཆར་བཀོད་དོ་བཟུམ་ཅིག་ང་བཅས་ད་བཙོང་ཆོག་པ་ཅིན་ད་ཨ་ནི་སྒྲིག་གཞི་འདི་ཧིང་སངས་ས་སྦེ་ཏེ་ཡ་ང་བཅས་ཁྲིམས་སྲུང་འགག་པ་དང་གཅིག་ཁར་སྦེ་རྒེད་འོག་བདག་སྐྱོང་དང་གཅིག་ཁར་སྦེ་ལགས། ཏེ་ང་བཅས་ཨ་ནི་འདི་ལེགས་ཤོམ་བཟོ་དགོ་ཟེར་མི་འདི་ཏེ་བསམ་འཆར་ཅིག་བཀོདཔ་ཨིན་མས་ཟེར་ཞུ་ནི་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོག་སྟེ་ར་དྲི་བ་མཇུག་ཅིག་ནང་ཏེ་རྒཔོ་ལུ་ཞུ་དགོ་པས་ལགས། ད་ནཱ་རྒཔོ་གི་ཁ་ཐུག་ལས་འབད་རུང་ད་རིས་ད་ག་དེ་སྦེ་ཅིག་ཏེ་མནོ་བསམ་ཅིག་བཏང་དོ་ག། གཞུང་གི་ཁ་ཐུག་ལས་གནང་བ་བྱིན་ཏེ་གིས་སྦེ་ད་ང་བཅས་ར་ཏེ་ག་གིས་འབད་དེ་འབད་ཞུ་རུང་ད་ཆང་བཙོང་ནི་གི་གནང་བ་འདི་ཏེ་དེ་སྦེ་ཐོབ་སྟེ་གིས་སྦེ་ཨིན་མས། ཏེ་ད་རིས་ནི་རྒེད་འོག་གི་ཁ་ཐུག་ལས་ད་ག་དེ་སྦེ་ཅིག་ཏེ་ཐུགས་བཞེད་ཅིག་གནང་དོ་ག། ད་ནཱ་ལས་ཕར་ཡང་ཅིན་ཏེ་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་གི་སྐབས་ལུ་གསུང་གྲོས་གནང་ནི་གི་མཛད་བྱ་རེ་བཙུགས་ནི་ཨིན་ན། ད་མཇུག་ཅིག་ནཱ་གིས་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཅིག་ལགས། ད་ང་བཅས་རའི་ཁ་ཐུག་ལས་ཐག་བཅད་འདི་འཕྲལ་ལས་ར་ཐག་བཅད་ནི་མེན་པར་འབད་ཞིནམ་ལས་དང་པ་ར་ང་ར་གནམ་མེད་ས་མེད་ཐུགས་རྗེ་མནོ་བསམ་བཏང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཕན་པ་འདི་ག་དེ་ཅིག་འདུག་ག་ག་དེ་སྦེ་འདུག་ག། ཏེ་མི་སེར་ལུ་གནོད་པ་འདི་ག་དེ་སྦེ་འདུག་ག་ཟེར། མི་ག་དེ་ཅིག་ལུ་ཕན་པ་འདུག་ག་ཟེར། ག་དེ་ཅིག་ལུ་གནོད་པ་འདུག་ག་ཟེར་མི་ཚུ་ང་བཅས་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་ནང་ལེ་ཤ་མི་མནོ་བསམ་བཏང་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་ནཱ་རྒེད་འོག་ཚོགས་སྡེ་གིས་གསུང་གྲོས་གནང་། དེ་ལས་ང་བཅས་ར་རྫོང་ཁག་ཚོགས་འདུ་ལུ་གསུང་གྲོས་གནང་ཞིནམ་ལས་དེ་ལས་གཞུང་ལུ་དྲི་བ་ཡང་ང་བཅས་ཀྱིས་ག་ཏེ་འདོད་ཆེ་ཐོན་མི་འདི་ཡར་ཕུལ་ཏེ་སྦེ་ཏེ་འདི་ལུ་ཆ་བཞག་ནི་མ་གཏོགས་ང་རའི་ཁ་ཐུག་ལུ་འདི་འཕྲལ་ལས་ར་ཏེ་ད་ལྟོ་ཐག་བཅད་མི་ཚུགས་པས་ཟེར་ཞུ་གེ་ཟེར་ཞུ་ནི་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཕར་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་རྐང་ལུང་གི་ཁྲོམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་རིས་ཆང་འདི་ཚུ་བཙོང་ནི་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྔོན་མ་འབད་བ་ཅིན་ཏེ་ཁོང་གིས་ཏེ་གྲོས་གཞི་འདི་ཚུ་གནམ་ལོ་2006གི་ལོ་ནང་ལུ་ཏེ་ཁོང་གིས་ཏེ་འདི་ནང་ལུ་ཆང་འདི་ཚུ་མ་པ་ལས་བཙོང་ནི་མེདཔ་སྦེ་ཏེ་འདི་ཡང་ང་བཅས་ར་ཉེ་འདབས་ཀྱི་ནང་ལས་ཕར་ཏེ་སློབ་གྲྭ་མ་ཧེ་ཟེབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་ཆང་བཙོང་ནི་མེདཔ་སྦེ་ཁོང་གི་ཁ་ཐུག་ལས་ཏེ་གསུང་གྲོས་འདི་ཚུ་གནང་སྟེ་གིས་སྦེ་འདུག། ད་རིས་འབད་བའི་སྒང་ལས་ལོ་ངོ་15ཡར་སོ་ནུག། ཨིན་རུང་ལོ་ངོ་15གི་རྒྱབ་ལས་ད་རིས་ཏེ་ཆང་འདི་ཚུ་གཞུང་གི་ཁ་ཐུག་ལས་གནང་བ་བྱིན་པའི་སྒང་ལས་ལོག་བཙོང་སྟེ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་གི་ཁ་ཐུག་ལས་ཁོང་གིས་ཐུགས་བསམ་ཅིག་བཞེས་ཏེ་གིས་སྦེ་ དེ་ལས་ཏེ་ང་བཅས་ར་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་འདི་ཚུ་ཁོང་གིས་ད་རིས་ག་དེ་སྦེ་ད་འདི་ཚུ་ཚོང་བཙོང་ནི་འདི་ཚུ་ག་དེ་སྦེ་འགོ་བཙུགས་ཡི་ག་ད་འདི་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ཏེ་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལམ་སེལ་ལས་ཁུངས་སྟེང་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒོམ་ཕུག་དང་པན་སྦང་གི་གཞུང་ལམ་རྡོ་སྒྲིལ་ནི་དང་དབང་འདུས་སྒང་དང་གཞལམ་སྒང་སྟེང་ཐིམ་ཕུག་དེ་ལས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྒོམ་ཕུག་དང་པན་སྦང་གི་གཞུང་ལམ་རྡོ་སྒྲིལ་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་ཉིནམ་ཆུ་ཚོད་2དང་གཞན་མི་གཉིསཔ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ཀྱི་ལོ་ལྟར་ས་ཁྲལ་དང་གོང་ཁྲལ་འདི་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་10པའི་སྤྱི་ཚེས་15ཚུན་བསྡུ་ནི་ཨིནམ་ལས་དགེ་བསྙེན་རྒེད་འོག་ནང་ས་ཆ་ཡོད་མི་ཚུ་གིས་གོང་གི་ཚེས་གྲངས་ལུ་རང་སོའི་ཁྲལ་ཚུ་བཏབ་དགོཔ་དང་གལ་སྲིད་ཁྲལ་ཚུ་དུས་ཚོད་ཁར་མ་བཏབ་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་ངོས་ལེན་འབད་ནི་ཨིནམ་ལས་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་17663458དང་དམངས་མི་དང་གཅིག་ཁར་17644957གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གིས་ས་ས་བའི་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་ཏེ་བླུགས་གིས་ས་ས་བའི་ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་ཏེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་འཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176དང་776དང་776 1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching BBS News with Kezar Wangmo. In the headlines. The Dorji Lopen appoints Thimphu Chezhi Goenpa's new principal and Honso Goenpa's new lam. Bhutan to develop its own rapid test kit to detect stomach cancer-causing bacteria. And highly contagious third generation COVID virus detected in Bangkok. The Dorjee Lopen of the Zhung Dratshang has appointed the new principal of the Chizhi Samten Choling Gyonzin Dratshang in Thimphu. The Dorjee Lopen also appointed the new Lam of the Hontso Trashigang Goenpa. The two new Lams received Dar at the Trashigang Dzong today. Khenpo Ngawang Tenzin from Gangtey Goenpa in Wangdue Phodrang is the new principal of the Chizhi Samten Choling Gyonzin Dratshang. He joined monkhood as a 10-year-old and studied under the tutelage of renowned teachers at various institutes. Prior to his current appointment, he was a teacher at the Simtokha Shedra in Thimphu. And a 47-year-old Lopen Samten from Tibmen Chuna in Punakha has been appointed as the new Lam of the Hontso Goenpa in Thimphu. He became a monk at the age of 7 and began his monastic education from the Dechen Phodrang Lopda. Prior to his current appointment, he was undergoing meditation and received teachings from the renowned Lam Kado at Hontso Goenpa. For Yeshe Gyaltsuen, Kinley Dem, BBS News. And over in Paro, the Yonten Lopen of the Zhung Dratshang consecrated the Seto of the Jowo Shrine inside the Kyichu Lhakhang today. The Seto, which had become old, was repaired and maintained to its full glory by Her Majesty the Royal Grandmother Aji Kezang Choden Wangchuck. The Seto, since its installation, was refurbished and gold-plated once over 60 years ago by Her Majesty the Royal Grandmother's mother, Mayum Choying Wangmo Dorji. Kyichu Lhakhang is one of the oldest temples in the country, dating back to the 7th century. It is considered to be one of the 108 temples built in the country by the Tibetan king Songtsen Gampo, who is credited with introducing Buddhism to Tibet. And there is history in the making in the country's health sector. Bhutan will have its own rapid test kits to detect H. pylori infection in the next 1 or 2 years. The initiative is expected to complement the Health Ministry's flagship to eliminate gastric cancer in the country. According to the ministry, H. pylori infection is a leading cause of gastric cancer. The test kits will be developed based on a rapid test kit which has already been developed by Japan. Although the kit will be developed in the country by the Royal Centre for Disease Control, the Khesar Gyalpo University of Medical Sciences, together with the JDWNRH and Japan's Oita University, will carry out the research and testing. The project is expected to begin next month. So they are going to bring the test kit, and we are going to test that test kit, the one used in Japan, in our population very soon. Then simply that Japanese expert will come here at RCDC and train our staff. And at certain point, we will also take our RCDC staff to this company and then have a hands-on training to produce the test kit. According to him, unlike the currently used test kits, the new ones will screen H. pylori infections through blood samples. The rapid test kit is similar to the one that is used for COVID. The principal test is same, except instead of COVID virus, we will be using the H. pylori bacteria. We will have an in-house capacity within the country to produce this rapid test kit for H. pylori, which we have to continue for years to eradicate this and reduce our gastric cancer. Besides helping the Health Ministry with its flagship program of mass eradication of H. pylori infection, it will also lessen the pressure on the government coffers. For the ongoing nationwide screening for H. pylori infection, the ministry has spent more than 100 million ngultrum to import test kits, especially the stool antigen kit from the US. Kelzang Choden, BBS News. Now we head over to the south in Gelephu, where maintaining a healthy lifestyle has become easier thanks to the recently completed cycling and walking tracks. The track is located about a kilometer from the town. It is constructed in the woods away from the heavy traffic of the town, making cycling and walking in Gelephu much safer. This trail may not be as serene as the Trans-Bhutan Trail, but it is serving the same purpose for the residents here. Stretching 1.6 kilometers in the teak forest area, the trail is already attracting people of all ages to walk and cycle. The forest not only provides cool shades, it also shelters the visitors from the dangers of city life. मान्छेलाई अब अरूलाई त्यहाँ हिँड्ने गाडीलाई There is no risk of accidents here. It is very cool and safe because all the bushes were cleared and we now have a good view. In the past, some youth used to hang around in this forest and involve themselves in unhealthy practices. त्यस्तै हो के। This was initiated for a good cause. Now we don't have to be under the scorching sun when we get time to take a walk or just relax. The trail is part of the City Central Park, which is being constructed by the Gelephu Thromde on about 50 acres of land covered in teak trees. The whole project is estimated to cost 1.5 billion ngultrum. With limited funding to implement the project in a go, the Thromde has constructed this bicycle track and jogging trail in the first phase. For Karma Wangdi in Gelephu, Pupkhiim for BBS News. Now, to learn some more about Gelephu's Mega Park project, we have the Gelephu Thrompen Tshering Norbu online with us. Thank you. Kuzuzangpo la, thank you, sir. BBS. Kuzuzangpo la. Thank you, BBS, for giving me this opportunity to disseminate the information that very recently Gelephu Thromde has constructed a footpath and a bicycle trail as well. So it was constructed with the project amount of around 10 million. So it's just a first phase project that we have started in that big city center park in future. Actually, we have a master plan for that particular Tikshing, and the area we have is around 49 acres. And in that master plan, we have broadly divided that particular park into five categories la. Social cultural park, nature park, children and water park, adult park, sports park, which will cost almost 1.5 billion. In fact, the master plan was already incepted in 2016. It has been almost 6 years. We haven't yet started anything, but at least for now, why not a footpath and a bicycle trail? With that vision, we have started. Lass la. And it's amazing to know that we have a bicycle track and jogging trail right now. So, is it free for people to use, or do they have to pay for this facilities la? For now, our users, our people, friends, family members, and the inhabitants, they don't have to pay anything. We have basically constructed this particular park or foot trails to, in fact, boost the economy by attracting tourists in future, and on a health perspective, as well as the environmental aspect, because our people will be connected to nature and environment in that area. Yes, and it is such a huge project. Who is going to be responsible for maintaining and managing this 50 acres park la? Of course, it's a big challenge for now to maintain this big area. And for now, only footpath and bicycle trail. We don't have to care, or we don't have to maintain the whole area. In fact, of course, we will have to maintain along that 1.6 kilometer footpath and walking trail or cycling trail. And it shouldn't be a big, sometimes it shouldn't be a big issue. That is what we feel, no? We have to just clean that footpath only, and nothing more than that. Lass la. And, you know, why did Gelephu Thromde plan to invest in such a huge project? Why not on other public infrastructures la? Yeah, we understand that every infrastructure or facility is very important for our society, our community. But yet, simultaneously, it is always good to think about community vitality and to promote family and to strengthen friendship and neighbor relations by having a meeting place. I think that is one meeting place for all the community to go to that place. They can have a good time. So, of course, we also have a lot of focus on basic infrastructures like water, roads, and, of course, street lights, drainage system, and all. We have a lot of focus. But why not we also think in a brighter side as well, like other advanced cities? I think Gelephu, in one point of time, will be a big, big city and a biggest gateway for our country. So we are, in fact, pursuing towards that only. ལགས་ལགས། And, you know, we learned, and you've also mentioned that this is just the first phase of this very huge project. So how many phases are we left with now, ལགས? Actually, the project package itself is not yet begun. We have just started with that foot and footpath and the bicycle trail. And the rest, the categories I have already mentioned, five categories. Those categories, we haven't yet started. I think that is going to be in a package. So maybe in future, if we get good money, good funding, we will definitely begin with that particular master plan, and thereafter we might have to, you know, take some fees from our people to maintain, and of course, from the tourists that we will attract in future. ལགས། And, you know, yes, you have also mentioned about the limited funding. So, how are you planning to prepare the budget for the leftover phases? Is Gelephu Thromde ready to, you know, move on to the other phases, ལགས? Actually, this is one of the big projects. So we have to, in fact, look for a fund. We have been, in fact, pursuing with this project with relevant G&H Commission. We have also, in fact, talked with the Finance Ministry. And now it's time that we have to even explore for FDI or Triple P ལགས. So I don't know how the fate of the project will be in future, but we are giving our best to look for a fund. ལགས། And when are you expecting to complete this project, ལགས? For now, to begin with, why not in a small phase? And that the footpath and the cycling trail is almost finished. We are left with a small bridge, which will be constructed very soon, and it will cost only 2 million. So rest of the projects, I don't know. Still, we are uncertain when we can begin. But if we have fund, means our master plan is all set. We have to just flag it off. That's it. ལགས། We wish you all the luck with this project, and thank you so much for this information and your time, ལགས. Thank you so much, BBS, for giving this opportunity. Now, heading over to international news, a case of the highly contagious third generation of COVID has been reported in neighboring Bangkok. A hospital in Thailand has recently reported of a confirmed case of a highly contagious virus called the BA.2.75.2. It is a subvariant of the Omicron variant, which was first detected in India. Experts first detected the variant in India in May, where it was reportedly spreading more rapidly compared to other Omicron subvariants. It showed the most mutations when compared with other COVID-19 strains in India. According to reports, the BA.2.75 kept mutating, and one of the mutations was the BA.2.75.2. Recently, an expert from a Chinese research university tweeted that the new virus is currently the most immune evasive strain tested so far. According to media reports, although it was first detected in India, it has spread to Chile, England, Singapore, Spain, Germany, and Thailand. Experts said the BA.2.75.2 is also trying to establish itself among other Omicron sublineages by picking up more mutations. In India, the BA.2.75 and its sublineages are currently found in 90% of patient samples sequenced in Maharashtra. Experts have also warned that the sub-variants will keep emerging in future, which will make the older vaccines need an update. Tsering Zam, BBS News. We have another story from Thailand. Heavy downpours are continuing to cause havoc in the country's capital, Bangkok. Many streets in inner Bangkok were again flooded last evening by heavy rain. According to Thai media, heavy rain across the country is in the forecast until this Sunday. The floods disrupted traffic within the inner capital city, Bangkok. A number of schools and universities are still closed, but it seems to be far from over. Meteorological Department says more showers are expected throughout Thailand until Sunday. To bring the flood under control, the Bangkok governor is bringing in six high-capacity pumps from the Natural Resources and Environment Ministry to help the existing pumps to drain out the flood water from the city. The flooding in Bangkok intensified since the last week of July. Pema Lhaden, BBS News. Now a reminder of the headlines. The Dorji Lopen appoints Thimphu Chizhou Goenpa's new principal and Hontsho Goenpa's new lam. Bhutan to develop its own rapid test kit to detect stomach cancer-causing bacteria. And highly contagious third-generation COVID virus detected in Bangkok. Now, in the weather forecast from the National Centre for Hydrology and Meteorology, the next three days will be partly to mostly cloudy with light rain across the country. And this is all we have for you from me and our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Nomination and Governance Committee announces vacancy for the post of a Chief Executive Officer, Menjong Sorig Pharmaceuticals Corporation Limited, on a 3-year contract basis with the possibility of an extension. Interested candidates with minimum of a bachelor's degree and at least 15 years of work experience with a minimum active service of 3 years at a senior managerial level may submit their applications online along with the mandatory documents within 30th of September 2022. For the detailed terms of reference and to apply for the post, please log on to https://erecruit.thi.bt/erm. For details, please contact Mr. Kezang Dorji at 17940221 during office hours. The Royal Monetary Authority of Bhutan notifies that with the change in the tourism system for 23rd of September 2022, tour operators and hotels certified by TCB shall be permitted to open and maintain FC accounts. In this regard, interested TCB certified and validated tour operators and hotels may submit your applications for the FC accounts with the authorized banks. Kindly note that the operation of such FC account will be subjected to the foreign exchange rules and regulations, FC account terms and conditions, and any amendments thereto. For further clarification, please email at forex@rma.org.bt or call 02323111 or 02323225. The Kurichu Hydropower Plant Druk Green Power Corporation Limited notifies that they shall be carrying out reservoir lock flushing from 1 a.m. to 5 p.m. on 15th of September 2022. During that period, to avoid any untoward accident to people and domestic animals, the general public is requested to refrain from going near or along the downstream of Kurichu Hydropower Plant dam and the empty reservoir. The Kurichu Hydropower Plant Druk Green Power Corporation Limited shall not be held responsible for any mishaps arising from non-compliance to this announcement. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. The Green Parking Services in Phuentsholing announces vacancy for the post of 18 parking fee collectors for immediate recruitment. Interested applicants may submit your applications within 16th of September 2022. For details, please call 17610034. The Department of Immigration under the Ministry of Home and Cultural Affairs informs and requests the general public to take note of the following requirements. One, Bhutanese entering or exiting the country shall be required to produce a passport or citizenship identity card and complete immigration formalities at all land ports of entry or exit with effect from 23rd of September 2022. This includes Bhutanese exiting or entering the country after visiting towns across the border for any purpose or duration. However, inter-Dzongkhag travel via India in public or private vehicles shall continue to be facilitated based on CPMS registration. Two, other residents of Bhutan shall be required to complete immigration formalities at all land ports of entry or exit on the basis of the permit issued by the Department of Immigration or Department of Civil Registration and Census. Three, foreigners shall continue to be facilitated entry and exit in accordance with existing immigration requirement and formalities. The Organization for Youth Empowerment in Thimphu announces the availability of one full sponsored scholarship under Madanjit Singh Foundation to study 1-year master's program in law at the University of Dhaka in Bangladesh for 2023 session. Interested Bhutanese nationals with the minimum qualification of bachelor's in law may visit their website at bhutanoye.org or call 02328470 during office hours. The regional office of the Department of Roads in Tingtibi invites bid via EGP system from eligible bidders for the pavement strengthening along Gongphu-Panbang Primary National Highway, resurfacing works on Wangdigang-Zhemgang-Tingtibi Secondary National Highway and resurfacing of Gelephu-Trongsa Primary National Highway. For more details, please log on to www.egp.gov.bt. The Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HRD within 23rd of September 2022 before 5 p.m. Shortlisted result will be uploaded on the judiciary website and Date of interview and venue will be informed via call. For any details, please contact HRD at 02-326822 or 326823 during office hours, or you may log on to www.judiciary.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལེ་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རི་ནགས་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་པིན་ཌས་མེ་ཇིཀ་བོལ་ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. The Nomination and Governance Committee announces vacancy for the post of a Chief Executive Officer, Menjong Sorig Pharmaceuticals Corporation Limited, on a 3-year contract basis with the possibility of an extension. Interested candidates with minimum of a bachelor's degree and at least 15 years of work experience with a minimum active service of 3 years at a senior managerial level may submit their applications online along with the mandatory documents within 30th of September 2022. For the detailed terms of reference and to apply for the post, please log on to https://erecruit.thi.bt/erm. For details, please contact Mr. Kezang Dorji at 17940221 during office hours. The Royal Monetary Authority of Bhutan notifies that with the change in the tourism system for 23rd of September 2022, tour operators and hotels certified by TCB shall be permitted to open and maintain FC accounts. In this regard, interested TCB certified and validated tour operators and hotels may submit your applications for the FC accounts with the authorized banks. Kindly note that the operation of such FC account will be subjected to the foreign exchange rules and regulations, FC account terms and conditions, and any amendments thereto. For further clarification, please email at forex@rma.org.bt or call 02323111 or 02323225. The Kurichu Hydropower Plant Druk Green Power Corporation Limited notifies that they shall be carrying out reservoir lock flushing from 1 a.m. to 5 p.m. on 15th of September 2022. During that period, to avoid any untoward accident to people and domestic animals, the general public is requested to refrain from going near or along the downstream of Kurichu Hydropower Plant Dam and the empty reservoir. The Kurichu Hydropower Plant Druk Green Power Corporation Limited shall not be held responsible for any mishaps arising from non-compliance to this announcement. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. The Green Parking Services in Phuentsholing announces vacancy for the post of 18 parking fee collectors for immediate recruitment. Interested applicants may submit your applications within 16th of September 2022. For details, please call 17610034. The Department of Immigration under the Ministry of Home and Cultural Affairs informs and requests the general public to take note of the following requirements. One, Bhutanese entering or exiting the country shall be required to produce a passport or citizenship identity card and complete immigration formalities at all land ports of entry or exit with effect from 23rd of September 2022. This includes Bhutanese exiting or entering the country after visiting towns across the border for any purpose or duration. However, inter-Dzongkhag travel via India in public or private vehicles shall continue to be facilitated based on CPMS registration. Two, other residents of Bhutan shall be required to complete immigration formalities at all land ports of entry or exit on the basis of the permit issued by the Department of Immigration or Department of Civil Registration and Census. Three, foreigners shall continue to be facilitated entry and exit in accordance with existing immigration requirement and formalities. The Organization for Youth Empowerment in Thimphu announces the availability of one full sponsored scholarship under Madanjit Singh Foundation to study 1-year master's program in law at the University of Dhaka in Bangladesh for 2023 session. Interested Bhutanese nationals with the minimum qualification of bachelor's in law may visit their website at bhutanoie.org or call 02328470 during office hours. The Regional Office of the Department of Roads in Tingtibi invites bid via EGP system from eligible bidders for the pavement strengthening along Gongpo Panbang Primary National Highway, resurfacing works on Wangdigang Shemgang Tingtibi Secondary National Highway, and resurfacing of Gelephu Trongsa Primary National Highway. For more details, please log on to www.egp.gov.bt. The Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. Kuzuzangpo, you're watching BBS News with Kezar Wangmo. In the headlines. The Dorji Lopen appoints Thimphu Chizhi Goenpa's new principal and Honso Goenpa's new lam. Bhutan to develop its own rapid test kit to detect stomach cancer-causing bacteria. And highly contagious third generation COVID virus detected in Bangkok. The Dorji Lopen of the Zhung Dratshang has appointed the new principal of the Chizhi Samten Choling Goenzin Dratshang in Thimphu. The Dorji Lopen also appointed the new lam of the Honso Trashigang Goenpa. The two new lams received dar at the Trasha Dzong today. Khenpo Ngawang Tenzin from Gangtey Goenpa in Wangdue Phodrang is the new principal of the Chizhi Samten Choling Goenzin Dratshang. He joined monkhood as a 10-year-old and studied under the tutelage of renowned teachers at various institutes. Prior to his current appointment, he was a teacher at the Simtokha Shedra in Thimphu. And a 47-year-old Lopen Samten from Tip Menchuna in Punakha has been appointed as the new lam of the Honso Goenpa in Thimphu. He became a monk at the age of 7 and began his monastic education from the Dechen Phodrang Lopda. Prior to his current appointment, he was undergoing meditation and received teachings from the renowned Lam Kado at Honso Goenpa. For Yeshe Gyaltsuen, Kinley Dem, BBS News. Over in Paro, the Yonten Lopen of the Zhung Dratshang consecrated the Seto of the Jo Shrine inside the Kyichu Lhakhang today. The Seto, which had become old, was repaired and maintained to its full glory by Her Majesty the Royal Grandmother Ashi Kezang Choden Wangchuck. The Seto, since its installation, was refurbished and gold-plated once over 60 years ago by Her Majesty the Royal Grandmother's mother, Mayum Choying Wangmo Dorji. Kyichu Lhakhang is one of the oldest temples in the country, dating back to the 7th century. It is considered to be one of the 108 temples built in the country by the Tibetan king Songtsen Gampo, who is credited with introducing Buddhism to Tibet. ནཱ་ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། Her Majesty the Great Grandmother's mother, Mayum Choying Wangmo Dorji, renovated the Seto with high quality materials and zung. It was gold plated then. However, that was about 70 years ago. Time took its toll and the Seto became old. Then Her Majesty the Royal Grandmother, for the well-being of all sentient beings and for the country, decided to renovate the Seto. འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུ་ཨིན་ལགས། And there is history in the making in the country's health sector. Bhutan will have its own rapid test kits to detect H. pylori infection in the next 1 or 2 years. The initiative is expected to complement the Health Ministry's flagship to eliminate gastric cancer in the country. According to the ministry, H. pylori infection is a leading cause of gastric cancer. The test kits will be developed based on a rapid test kit which has already been developed by Japan. Although the kit will be developed in the country by the Royal Centre for Disease Control, the Khesar Gyalpo University of Medical Sciences, together with the JDWNRH and Japan's Oita University, will carry out the research and testing. The project is expected to begin next month. So they are going to bring the test kit, and we are going to test that test kit, the one used in Japan, in our population very soon. Then simply that Japanese expert will come here at RCDC and train our staff. And at certain point, we will also take our RCDC staff to this company and then have a hands-on training to produce the test kit. According to him, unlike the currently used test kits, the new ones will screen H. pylori infections through blood samples. The rapid test kit is similar to the one that is used for COVID. The principal test is same, except instead of COVID virus, we will be using the H. pylori bacteria. We will have an in-house capacity within the country to produce this rapid test kit for H. pylori, which we have to continue for years to eradicate this and reduce our gastric cancer. Besides helping the Health Ministry with its flagship program of mass eradication of H. pylori infection, it will also lessen the pressure on the government coffers. For the ongoing nationwide screening for H. pylori infection, the ministry has spent more than 100 million ngultrum to import test kits, especially the stool antigen kit from the US. Kelzang Choden, BBS News. Now we head over to the south in Gelephu, where maintaining a healthy lifestyle has become easier thanks to the recently completed cycling and walking tracks. The track is located about a kilometer from the town. It is constructed in the woods away from the heavy traffic of the town, making cycling and walking in Gelephu much safer. This trail may not be as serene as the Trans-Bhutan Trail, but it is serving the same purpose for the residents here. Stretching 1.6 kilometers in the teak forest area, the trail is already attracting people of all ages to walk and cycle. The forest not only provides cool shades, it also shelters the visitors from the dangers of city life. मान्छेलाई अब अरूलाई त्यहाँ हिँड्ने गाडीलाई There is no risk of accidents here. It is very cool and safe because all the bushes were cleared and we now have a good view. In the past, some youth used to hang around in this forest and involve themselves in unhealthy practices. त्यस्तै के। This was initiated for a good cause. Now we don't have to be under the scorching sun when we get time to take a walk or just relax. The trail is part of the City Central Park, which is being constructed by the Gelephu Thromde on about 50 acres of land covered in teak trees. The whole project is estimated to cost 1.5 billion ngultrum. With limited funding to implement the project in a go, the Thromde has constructed this bicycle track and jogging trail in the first phase. For Karma Wangdi in Gelephu, Phupkhen for BBS News. Now, to learn some more about Gelephu's Mega Park project, we have the Gelephu Thrompen Tshering Norbu online with us. Thank you. Thank you, BBS. Kuzangpo la. Thank you, BBS, for giving me this opportunity to disseminate the information that very recently Gelephu Thromde has constructed a footpath and a bicycle trail as well. So it was constructed with the project amount of around 10 million. So it's just a first phase project that we have started in that big city center park in future. Actually, we have a master plan for that particular Tikshing, and the area we have is around 49 acres. And in that master plan, we have broadly divided that particular park into five categories la. Social cultural park, nature park, children and water park, adult park, sports park, which will cost almost 1.5 billion. In fact, the master plan was already incepted in 2016. It has been almost 6 years. We haven't yet started anything, but at least for now, why not a footpath and a bicycle trail? With that vision, we have started. Lass la. And it's amazing to know that we have a bicycle track and jogging trail right now. So, is it free for people to use, or do they have to pay for this facilities la? For now, our users, our people, friends, family members, and inhabitants, they don't have to pay anything. We have basically constructed this particular park or foot trails to, in fact, boost the economy by attracting tourists in future, and on a health perspective, as well as environmental, no, aspect, because our people will be connected to nature and environment in that area. Lass, and it is such a huge project. Who is going to be responsible for maintaining and managing this 50 acres park la? Of course, it's a big challenge for now to maintain this big area. And for now, only footpath and bicycle trail. We don't have to care, or we don't have to maintain the whole area, in fact. Of course, we will have to maintain along that 1.6 kilometer footpath and walking trail or cycling trail. And it shouldn't be a big, sometimes it shouldn't be a big issue. That is what we feel, no? We have to just clean that footpath only, and nothing more than that. ལགས་ལགས། And, you know, why did Gelephu Thromde plan to invest in such a huge project? Why not on other public infrastructures ལགས? Yeah, we understand that every infrastructure or facility is very important for our society, our community. But yet, simultaneously, it is always good to think about community vitality and to promote family and to strengthen friendship and neighbor relations by having a meeting place. I think that is one meeting place for all the community to go to that place. They can have a good time. So, of course, we also have a lot of focus on basic infrastructures like water, roads, and, of course, street lights, drainage system, and all. We have a lot of focus. But why not we also think in a brighter side as well, like other advanced cities? I think Gelephu, in one point of time, will be a big, big city and a biggest gateway for our country. So we are, in fact, pursuing towards that only. ལགས་ལགས། And, you know, we learned, and you've also mentioned that this is just the first phase of this very huge project. So how many phases are we left with now ལགས? Actually, the project package itself is not yet begun. We have just started with that foot and footpath and the bicycle trail. And the rest, the categories I have already mentioned, five categories. Those categories, we haven't yet started. I think that is going to be in a package. So maybe in future, if we get good money, good funding, we will definitely begin with that particular master plan, and thereafter we might have to, you know, take some fees from our people to maintain, and of course, from the tourists that we will attract in future. ལགས། And, you know, yes, you have also mentioned about the limited funding. So, how are you planning to prepare the budget for the leftover phases? Is Gelephu Thromde ready to, you know, move on to the other phases ལགས? Actually, this is one of the big projects. So we have to, in fact, look for a fund. We have been, in fact, pursuing with this project with relevant G&H Commission. We have also, in fact, talked with the Finance Ministry. And now it's time that we have to even explore for FDI or triple P ལགས. So, I don't know how the fate of the project will be in future, but we are giving our best to look for a fund. ལགས། And when are you expecting to complete this project ལགས? For now, to begin with, why not in a small phase? And that the footpath and the cycling trail is almost finished. We are left with a small bridge, which will be constructed very soon, and it will cost only 2 million. So rest of the projects, I don't know. Still, we are uncertain when we can begin. But if we have fund, means our master plan is all set. We have to just flag it off. That's it. ལགས། We wish you all the luck with this project, and thank you so much for this information and your time ལགས. Now, heading over to international news, a case of the highly contagious third generation of COVID has been reported in neighboring Bangkok. A hospital in Thailand has recently reported of a confirmed case of a highly contagious virus called the BA.2.75.2. It is a subvariant of the Omicron variant, which was first detected in India. Experts first detected the variant in India in May, where it was reportedly spreading more rapidly compared to other Omicron subvariants. It showed the most mutations when compared with other COVID-19 strains in India. According to reports, the BA.2.75 kept mutating, and one of the mutations was the BA.2.75.2. Recently, an expert from a Chinese research university tweeted that the new virus is currently the most immune evasive strain tested so far. According to media reports, although it was first detected in India, it has spread to Chile, England, Singapore, Spain, Germany, and Thailand. Experts said the BA.2.75.2 is also trying to establish itself among other Omicron sublineages by picking up more mutations. In India, the BA.2.75 and its sublineages are currently found in 90% of patient samples sequenced in Maharashtra. Experts have also warned that the subvariants will keep emerging in future, which will make the older vaccines need an update. Tsering Zang, BBS News. We have another story from Thailand. Heavy downpours are continuing to cause havoc in the country's capital, Bangkok. Many streets in inner Bangkok were again flooded last evening by heavy rain. According to Thai media, heavy rain across the country is in the forecast until this Sunday. The floods disrupted traffic within the inner capital city, Bangkok. A number of schools and universities are still closed, but it seems to be far from over. Meteorological Department says more showers are expected throughout Thailand until Sunday. To bring the flood under control, the Bangkok governor is bringing in six high-capacity pumps from the Natural Resources and Environment Ministry to help the existing pumps to drain out the flood water from the city. The flooding in Bangkok intensified since the last week of July. Pema Lhaden, BBS News. Now a reminder of the headlines. The Dorji Lopen appoints Thimphu Chizhou Goenpa's new principal and Hontsho Goenpa's new lam. Bhutan to develop its own rapid test kit to detect stomach cancer-causing bacteria. And highly contagious third-generation COVID virus detected in Bangkok. Now, in the weather forecast from the National Centre for Hydrology and Meteorology, the next three days will be partly to mostly cloudy with light rain across the country. And this is all we have for you from me and our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HR